བདག་གིས་ཚེ་རབས་ཀུན་ཏུ་བསྒྲུབས་པའི་ལྷ། དུས་གསུམ་སངས་རྒྱས་ཀུན་གྱི་ཕྲིན་ལས་མ། སྔོ་ལྗང་ཞལ་གཅིག་ཕྱག་གཉིས་མྱུར་ཞི་མ། ཡུམ་གཅིག་ཨུཏྤལ་བསྣམས་ལ་ཕྱག་འཚལ་ལོ། ད་རྗེ་བཙུན་སྒྲོལ་མའི་གི་ཏེ་ལོ་རྒྱུས་བཤད་པའི་གི་ནང་གསེས་ད་ད་རིས་འདི་གཉིས་པ་འདི་ཨིན་ལགས། ད་ད་རིས་ཀྱི་གཉིས་པ་འདི་ནང་ལུ་ག་ཅི་འོང་ཟེར་བ་ཅིན་ཏེ་ང་བཅས་ར་གི་ད་ཁ་ཙ་བཤད་མི་འདི་ཚུ་ཧེ་མ་ཏེ་ད་བདག་ཅག་གི་སྟོན་པ་ཏེ་འཇིག་རྟེན་ནང་མ་བྱོན་མི་གི་ཧེ་མ་སངས་རྒྱས་གཞན་དང་གཞན་ཏེ་འཇིག་རྟེན་གྱི་ཁམས་སོ་སོ་ནང་ཕར་བྱོན་མི་སྐབས་ལུ་ཏེ་སྒྲོལ་མའི་གི་རྒྱུད་འདི་ཚུ་ག་དེ་སྦེ་བྱུང་ཡི་ག། ད་ཨ་ནི་གི་ལོ་རྒྱུས་གཙོ་བོ་ཨིན་པས། ད་ད་རིས་ནཱ་ལས་མར་ཏེ་ག་ཅི་བཤད་ནི་སྨོ་ཟེར་བ་ཅིན་ཏེ་ཁྱད་པར་དུ་ང་བཅས་ར་གི་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་ལུ་ཏེ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་ཏེ་ད་ལྟོ་ང་བཅས་ཀྱི་རང་ལུགས་ཏེ་འབྲུག་པའི་གི་རྩིས་ནང་ལས་འབད་བ་ཅིན་ཏེ་སྟོན་པ་མྱ་ངན་ལས་འདས་ཏེ་གི་སྦེ་སྟོན་པ་སྐུ་མྱ་ངན་ལས་འདས་ཏེ་གི་སྦེ་ལོ་3000ལྷགཔ་ཅིག་འགྱོཝ་ཨིན་ལགས། ད་དེ་ལས་འཕགས་པ་གནས་བརྟན་སྡེ་པའི་གི་ལུགས་ལྟར་དུ་སྦེ་འབདཝ་ད་ལུ་ཏེ་ལོ་ད་ལྟོ་ལོ་སྟོན་པ་མྱ་ངན་ལས་འདས་ཏེ་གི་སྦེ་ལོ་2600ལང་མ་ལང་ཅིག་གི་རྩིས་མས་པ། ད་ཨ་ནེམ་ཅིག་མས། ཏེ་བར་ན་ཁོ་ལུ་ཧ་ལམ་ཏེ་ལོ་ཏེ་2600ལས 700 800 900 1000 ཏེ་3000སྦེ་བཞག། དེ་འབདཝ་ལས་ཨ་ནི་འབདཝ་ད་ལོ་400དེ་ཡར་མར་ཅིག་གི་ཁྱད་པར་ཐོན་མི་ཨིན་པས། ཏེ་ཨ་ནི་ཁྱད་པར་ཐོན་མི་འདི་ཏེ་མ་པ་ང་གིས་ཧེ་མ་ཏེ་ད་ལོ་རྒྱུས་ཞུ་ཡི་ལགས། ད་དེ་ཚུ་ལོ་རྒྱུས་དེ་ནང་ལུ་ཞུ་སྡོད་པ་ཅིན་ད་ཨ་ཙི་ཙི་མང་སུ་ཅིག་འགྱོ་ནི་ཨིན་པས། ད་ད་རིས་ནཱ་ལས་མར་སྐབས་སུ་བབ་པ་ང་བཅས་ར་བདག་ཅག་གི་སྟོན་པ་ཤཱཀྱ་ཐུབ་པའི་གི་བསྟན་པ་འདི་ལུ་ཁོ་འཇིག་རྟེན་ནང་བྱོན་ཞིནམ་ད་དེ་ལས་ཁོ་ལོ་དྲུག་དཀའ་བ་སྤྱད། དེ་ལས་སངས་རྒྱས། དེ་ལས་ཆོས་ཀྱི་འཁོར་ལོ་བསྐོར། ཏེ་མཐར་མྱ་ངན་ལས་འདས་ཏེ་གི་སྦེ་ཏེ་བྱོན་མི། ད་ཨ་ནི་བྱོན་སའི་གི་རྗེས་སུ་ལུ་ད་ཨ་ནཱ་ལས་མར་ད་ལྟོ་བདག་ཅག་གི་སྟོན་པ་ཤཱཀྱ་ཐུབ་པའི་གི་བསྟན་པ་འདི་ལོ་5000གི་བར་དུ་ལུ་གནས་འོང་ཟེར། ཏེ་སངས་རྒྱས་རེ་རེ་ལུ་རང་རང་སོ་སོ་གི་བསྟན་པའི་གི་གནས་ཚད། ཏེ་སངས་རྒྱས་ལ་ལུ་ཅིག་འབད་བ་ཅིན་བསྟན་པ་ཉིནམ་གཅིག་གིས་མ་གནས་མི་འདུག་པ། ཏེ་དྲོ་པ་སངས་རྒྱས་སྐུ་འཁྲུངས། ཉི་མ་སངས་རྒྱས། ཕྱི་རུ་ཆོས་ཀྱི་འཁོར་ལོ་བསྐོར་ཏེ་བྱོན་མི་མེན་མས། ད་དྲོ་པ་སངས་རྒྱས། ཉི་མ་ཆོས་ཀྱི་འཁོར་ལོ་བསྐོར། ཏེ་ཕྱི་རུ་ལས་སྐུ་མྱ་ངན་ལས་འདས་པའི་སྒང་ལས་ཏེ་སྟོན་པ་ཁོ་རའི་གི་བསྟན་པ་ཡང་དེ་དང་གཅིག་ཁར་ཏེ་ད་ཉམས་ཏེ་གི་འགྱོ་མི། ད་བསྟན་པའི་གི་གནས་ཚད། ཏེ་སྔོན་གྱི་བདེ་བར་གཤེགས་པ་འདི་ཚུ་གིས་རང་རང་སོ་སོ་གི་ཐུགས་བསྐྱེད་དང་སྨོན་ལམ་རྒྱ་ཆེ་ཆུང་ལས་བརྟེན་ཏེ་གི་སྦེ་ཏེ་དེ་སྦེ་བྱུང་མི་ཨིན་ཟེར་མས། ད་སངས་རྒྱས་ལ་ལུ་ཅིག་གི་བསྟན་པ་འབད་བ་ཅིན་དེ་ལས་ལོ་100གནས་མི། 1000གནས་མི། 10000གནས་མི། 100000གནས་མི་ཨ་ནི་སྦེ་ཡོད་ལགས། ཏེ་ད་ལྟོ་ང་བཅས་བདག་ཅག་གི་སྟོན་པ་ཤཱཀྱ་ཐུབ་པའི་གི་བསྟན་པ་འདི་འབད་བ་ཅིན་ལོ་5000གི་བར་དུ་ལུ་གནས་འོང་ཟེར། ཏེ་ང་བཅས་ར་ཏེ་སྒྲུབ་པའི་འབྲས་བུའི་གི་བསྟན་པ་501། དེ་ལས་སྒྲུབ་པའི་གི་བསྟན་པ་501། ལུང་གི་བསྟན་པ་501། དེ་ལས་ནཱ་ལས་མར་རྟགས་ཙམ་འཛིན་པའི་ག་ཅི་ལོ་མིང་གི་བསྟན་པ་501། རྟགས་ཙམ་འཛིན་པའི་བསྟན་པ་501ཟེར་ཨ་ནི་སྦེ་རྩིས་འགྱོཝ་ད་ལུ་བསྡོམས་ཀྱིས་ལོ་5000ཨིན་པས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་འབྲས་བུའི་གི་བསྟན་པ་དང་སྒྲུབ་པའི་གི་བསྟན་པ་འདི་རྫོགས་ཚར་སྦེ་སྦེ་ལུང་གི་བསྟན་པའི་གི་ཏེ་གནས་ཚད་ཏེ་ཧ་ལམ་ཅིག་ཏེ་མར་མཇུག་ས་ཆུ་ཁར་ལྷོད་པའི་ལོ་རྒྱུས་སྦེ་དེ་སྦེ་བཤདཔ་ཨིན་པས། བསྟན་རྩིས་ནང་ལས། ད་གང་ལྟར་ཡང་ད་ལྟོ་བདག་ཅག་གི་སྟོན་པ་ཤཱཀྱ་ཐུབ་པའི་གི་བསྟན་པ་འདི་ད་བསྟན་པའི་གི་གནས་ཚད་འབད་བ་ཅིན་ད་ཧ་ལམ་ཕྱེད་ཀ་འདི་རྫོགས་ཚར་ནུག། ད་ཕྱེད་ཀ་བ་མངམ་ཅིག་རྫོགས་ཚར་ནུག། ད་དེ་གི་ལྷག་མ་འདི་གནས་པའི་གི་སྐབས་ཨིན་པས། ད་གང་ལྟར་ཡང་ཏེ་ད་ལྟོ་བདག་ཅག་གི་སྟོན་པ་ཤཱཀྱ་ཐུབ་པའི་གི་བསྟན་པ་འདི་ལུ་ཏེ་སྒྲོལ་མའི་གི་རྒྱུད་འདི་ཚུ་ག་དེ་སྦེ་བྱུང་ནུག་ག་ཟེར། ད་ཨ་ནཱ་མར་ཨིན་སྨ་རེ། ད་སྒྲོལ་མའི་གི་རྒྱུད་བྱུང་ཟེར་བའི་སྐབས་སུ་ལུ་ད་སྒྲོལ་མའི་གི་སྐོར་ལས་ཁོ་གི་སྒྲུབ་ཐབས་ཁོ་གི་འབྱུང་ཁུངས་དེ་ལས་སྒྲོལ་མ་ཟེར་མི་འདི་ག་དེ་སྦེ་ཨིན་ན་ཨ་ནི་འདི་ཚུ་སྔོན་གྱི་བདེ་བར་གཤེགས་པ་འདི་ཚུ་གིས་གསུངས། ད་ལྟ་གི་སྟོན་པ་ཤཱཀྱ་ཐུབ་པ་གིས་གསུངས། གསུངས་པ་བཞིན་དུ་དེའི་གི་རྗེས་འཇུག་འདི་ཚུ་གིས་ཉམས་སུ་ལེན་ཉམས་ལེན་འབད། ཏེ་ང་བཅས་ར་སྒྲོལ་མའི་གི་སྒྲུབ་པ་ལུ་བརྟེན་སྒྲོལ་མའི་གི་ཞལ་མཇལ་མཆོག་དང་ཐུན་མོང་གི་དངོས་གྲུབ་ཐོབ་འབད་མི་གི་ལོ་རྒྱུས་ཨིན་མས་པ། ད་ཨ་ནི་འབདཝ་ད་ལུ་ད་ད་རེས་བདག་ཅག་གི་སྟོན་པ་ཤཱཀྱ་ཐུབ་པའི་གི་བསྟན་པ་འདི་ལུ་ཏེ་ད་ང་བཅས་དང་འཛམ་བུ་གླིང་འདི་ནང་ལུ་ད་ལྟོ་ཤཱཀྱ་ཐུབ་པ་བྱོན་པའི་གི་ཞིང་འདི་ནང་ལུ་ཏེ་སྒྲོལ་མའི་གི་རྒྱུད་འདི་ག་དེ་སྦེ་བྱུང་ཡི་ག་ཟེར། ད་ཨ་ནི་ག་དེ་སྦེ་བྱུང་ཡི་ག་ཟེར་བ་ཅིན་ཏེ་ད་བདག་ཅག་གི་སྟོན་པ་སྐུ་མྱ་ངན་ལས་འདས་ཞིནམ་ལོ་300ལྷགཔ་ཅིག་ཏེ་ང་བཅས་ར་ཐེག་ཆེན་གྱི་མིང་ར་མིན་ནུག་ལགས། རོགས་ཏེ་བ་ཐེག་དམན་འདི་ཚུ་གིས་ཏེ་བསྟན་པ་སྐྱོང་སྟེ་གི་སྦེ་ད་ཨ་ནི་སྦེ་སྡོད་དེ་འབདཝ་ད་ལུ་ལོ་300ལྷགཔ་ཅིག་ཉན་ཐོས་འདི་ཚུ་གིས་བསྟན་པ་བསྐྱངས། ཏེ་སྟོན་པ་སྐུ་མྱ་ངན་ལས་འདས་ཚར་བའི་རྗེས་སུ་ལུ་ཏེ་ལོ་གཅིག་གི་ཤུལ་ལུ་ར་ཏེ་བཀའ་བསྡུ་དང་པོ་དེ་ལས་བཀའ་བསྡུ་གཉིས་པ་བཀའ་བསྡུ་གསུམ་པ་ཟེར་ཨ་ནི་སངས་རྒྱས་ཀྱི་བཀའ་ཨིན་མིན་ཐག་བཅད་དེ་གི་སྦེ་ཏེ་དགྲ་བཅོམ་པ་འདི་ཚུ་གིས་ཨ་ནི་སྦེ་འབད། ཏེ་ཨ་ནི་ལུ་བཀའ་བསྡུ་དང་པོ་གཉིས་པ་གསུམ་པ་ཟེར། བཀའ་བསྡུ་གསུམ་པ་འདི་དངོས་སུ་སྦེ་ཏེ་གནམ་མེད་ས་མེད་མ་འབད་ཟེར་མས་པ། ཏེ་ངོ་མ་འདི་བཀའ་བསྡུ་དང་པོ་དང་གཉིས་པ་འདི་ཨིན་ཟེར། ད་དེ་ཚུ་ཕར་ང་བཅས་ར་ཆོས་འབྱུང་རྒྱལ་རབས་འདི་ཚུ་མ་ཆོས་འབྱུང་བཤད་པའི་གི་སྐབས་ལུ་བཤད་ཚར་ཡི་ཚུལ་ཅིག་ཡོད། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ བདག་ཅག་གི་སྟོན་པ་ཤཱཀྱ་ཐུབ་པ་འདི་སྐུ་མྱ་ངན་ལས་འདས་ཞིནམ་ལས་ལོ་300ལྷགཔ་ཅིག་ཏེ་ཉན་ཐོས་འདི་ཚུ་གིས་ད་བཀའ་བསྡུ་དང་པ་གཉིས་པ་གསུམ་པ་སྦེ་ལོ་300ལྷགཔ་ཅིག་ཏེ་འགྱོ་བའི་གི་ཤུལ་ལུ་དེ་ལས་ལྷ་ཀླུ་གནོད་སྦྱིན་དྲི་ཟ་སྲིན་པོ་ད་ཨ་ནཱ་ལུ་བཞུགས་པའི་གི་ཐེག་པ་ཆེན་པོའི་གི་མདོ་སྡེ་ལེ་ཤ་འདུག་པ། དཔེ་བཞག་པ་ཅིན་ཧེ་མ་སྟོན་པ་བཅོམ་ལྡན་འདས་ཀྱིས་བྱ་རྒོད་ཕུང་པོ་ལུ་ཏེ་བཀའ་བར་པ་མཚན་ཉིད་མེད་པའི་ཆོས་ཀྱི་འཁོར་ལོ། དེ་བཟུམ་སྦེ་ཡུལ་ལི་ཏེ་ད་པདྨ་ཅན་ལ་སོགས་པ་ལུ་བཀའ་ཐ་མ་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ། དེ་ལས་ལྷོ་ཕྱོགས་དཔལ་ལྡན་འབྲས་སྤུངས་ལུ་ཏེ་གསང་སྔགས་ཀྱི་བསྟན་པ་གསང་སྔགས་ཀྱི་ཐེག་པ་གསུངས་ཏེ་འབདཝ་ད་དེ་ཚུ་ནཱ་མི་ཡུལ་ནང་ལུ་ང་བཅས་ར་འཛམ་བུ་གླིང་ནང་ལུ་མ་དར་བས་ཧེ་མ། ཧེ་མ་ཨ་ནི་འདི་ཚུ་རང་རང་སོ་སོ་གི་ཏེ་ལྷ་ཀླུ་གནོད་སྦྱིན་སྲིན་པོ་ཀླུ་ད་ཨ་ནི་འདི་ཚུ་གིས་རང་སོ་སོ་གི་གཡུས་ཁ་ལུ་འབག་ཁྱེར་འགྱོ་སྟེ་གི་སྦེ་ཏེ་ཨ་ནི་སྦེ་ཡར་བཞུགསཔ་ད་ལུ་ཏེ་ལོག་ཤུལ་ཤུལ་ཨ་ནི་ཏེ་ང་བཅས་ར་དེ་ཁར་ཐེག་ཆེན་གྱི་བསྟན་པ་དར་བའི་དུས་ལ་མ་བབ་པ་ཨིན་པས། ཏེ་ག་ཅི་ར་འབད་ས་ཅི་རུང་དུས་ལུ་བབ་པ་བབ་པ། ད་ཨ་ནི་ཐེག་ཆེན་གྱི་བསྟན་པ་དར་བའི་དུས་ལུ་བབ་ད་ལུ་ཏེ་ད་བདག་ཅག་གི་སྟོན་པ་སྐུ་མྱ་ངན་ལས་འདས་ལོ་300དེ་ཅིག་གི་ཤུལ་ལས་ད་ཨ་ནི་ལས་ལྷ་ཀླུ་གནོད་སྦྱིན་དྲི་ཟ་སྲིན་པོ་འདི་ཚུ་གི་གཡུས་ཁ་ལུ་ཡོད་པའི་གི་ཏེ་དང་པ་ར་ཏེ་ཐེག་པ་ཆེན་པོའི་གི་མདོ་སྡེ་མང་ཆེ་བ་ཅིག་ཏེ་མར་རྒྱ་གར་གྱི་གཡུས་ཁ་ལུ་དེ་སྦེ་དར་ཏེ་འོང་ཡི་ཟེར་མས། ད་དེ་ལས་ང་བཅས་གསང་སྔགས་ཀྱི་ཏེ་ད་བསྟན་པ་འདི་ཚུ་ཐེག་པ་འདི་ཚུ་གསང་སྔགས་ཀྱི་ཆོས་འདི་ཚུ་མང་ཆེ་བ་ནུབ་ཕྱོགས་ཨོ་རྒྱན་གྱི་ཡུལ་ཏེ་མཁའ་འགྲོ་གི་གསང་བའི་གན་མཛོད་ཟེར། ད་ཨ་ནི་དམ་པའི་ཆོས་ཀྱི་གན་དྷོ་ལ་ཆེན་པོ་ནང་ལུ་ཏེ་མི་ཤེས་པའི་གི་རྒྱས་བཏབ་སྟེ་གི་སྦེ་ཏེ་ག་གིས་ཡང་མ་ཤེས་པའི་མཁའ་འགྲོ་མ་འདི་ཚུ་གིས་བདག་འཛིན་འབད་དེ་ཡོད་པས་ཟེར་མས་པ། ད་ཨ་ནི་མཁའ་འགྲོ་མ་འདི་ཚུ་གིས་བདག་འཛིན་འབད་ཡོདཔ་ད་ལུ་ལོག་ཤུལ་ཤུལ་ཏེ་གྲུབ་པ་བརྙེས་པའི་གི་སློབ་དཔོན་འདི་ཚུ་གིས་ད་ཨ་ནི་ནུབ་ཕྱོགས་ཨོ་རྒྱན་གྱི་ཡུལ་ཟེར་ཏེ་ད་རེས་ནངས་པ་འབད་བ་ཅིན་པ་ཀི་སི་ཐན་ལུ་ཨིན་པས། ད་ཨ་ནཱ་ལུ་བྱོན་ཏེ་མཁའ་འགྲོ་མ་འདི་ཚུ་དང་གཅིག་ཁར་ཞལ་མཇལ། ཁོང་ལས་དེ་ལས་ཨ་ནི་ཐབས་ཤེས་ཀྱི་སྒོ་ལས་ཏེ་གསང་སྔགས་ཀྱི་རྒྱུད་སྡེ་འདི་ཚུ་སྤྱན་དྲངས། དཔེར་ན་ལུ་སློབ་དཔོན་ཏི་ལི་པ་གིས་དེ་ལས་ད་ཏི་ལི་ང་ལ་མི་ཡི་བླ་མ་མེད། ང་ཡི་བླ་མ་རྡོ་རྗེ་འཆང་ཆེན་ཡིན་ཟེརཝ་ད་ལུ་འོག་མིན་སྟུག་པོ་བཀོད་པའི་ཞིང་ཁམས་ནང་ལུ་ཁོ་ར་སྐུ་ལུས་དངོས་སུ་གིས་བྱོན། རྡོ་རྗེ་འཆང་ལས་ཏེ་མཁའ་འགྲོ་སྙན་བརྒྱུད་ཀྱི་གདམས་ངག་འདི་ཚུ་ཞུ་སྟེ་བསྣམས་བྱོན་མི་གི་ལོ་རྒྱུས། དེ་ལས་ཕར་ནུབ་ཕྱོགས་ཨོ་རྒྱན་གྱི་ཡུལ་ལུ་བྱོན། མཁའ་འགྲོ་མ་འདི་ཚུ་ལས་ཏེ་ང་བཅས་ར་ཏེ་གསང་སྔགས་ཀྱི་རྒྱུད་སྡེ་འདི་ཚུ་ཕར་ལས་གདན་དྲངས་མི་གི་ལོ་རྒྱུས། དེ་བཟུམ་སྦེ་ར་རྒྱ་གར་གྱི་ལུ་གྲུབ་ཐོབ་མང་ཆེ་བ་ཅིག་གིས་དེ་སྦེ་གདན་དྲངས་ནུག་ལགས། ད་དཔེ་བཞག་པ་ཅིན་ང་བཅས་ད་ལྟོ་ད་རེས་ནངས་པ་ཡོངས་གྲགས་ཅིག་ཡོད་མི་གི་ཏེ་འབུམ་འབུམ་ཟེར་ལྷག་མི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་སྟོང་ཕྲག་100པ་འདི་ཏེ་ཧེ་མ་བདག་ཅག་གི་སྟོན་པ་དེ་གསུངས་ཚརཝ་ད་ང་བཅས་ཀྱི་ཏེ་འཛམ་བུ་གླིང་ནང་ལུ་མ་དར་ཡི་ལགས། དེ་ཚུ་འོག་ཀླུ་གིས་གདན་འདྲེན་ཞུ་སྟེ་གི་སྦེ་ཏེ་མར་ཀླུ་ཡུལ་ལུ་འབག་ཡར་སོ་ནུག། ད་ཨ་ནི་ལོག་ཤུལ་ཤུལ་སྟོན་པ་སྐུ་མྱ་ངན་ལས་འདས་ལོ་400གི་རྒྱབ་ལས་ཏེ་དཔལ་མགོན་འཕགས་པ་ཀླུ་སྒྲུབ་འཁྲུངས། ཏེ་དཔལ་མགོན་འཕགས་པ་ཀླུ་སྒྲུབ་ལུ་ཏེ་ཐེག་པ་ཆེན་པོའི་གི་བཀའ་བབས་ལས་བརྟེན་ཏེ་གི་སྦེ་ཁོ་གིས་ཐེག་ཆེན་གྱི་ཏེ་ད་མདོ་སྡེ་འདི་ཚུ་ཨ་ནི་སྦེ་ལྷ་ཀླུ་མི་མ་ཡིན་གྱི་ཏེ་ཡུལ་འདི་ཚུ་ནང་ལུ་ཚུར་མདོ་སྡེ་འདི་ཚུ་དེ་སྦེ་སྤྱན་དྲངས་དྲངསམ་ཨིན་ཟེར། ད་ལྷག་པར་དུ་ཏེ་ང་བཅས་ར་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་སྟོང་ཕྲག་100པ་འདི་མར་འོག་ཀླུ་ཡུལ་ལུ་ཡོདཔ་ཨིན་པས་ལགས། ཏེ་ཀླུ་ཡུལ་ལུ་ཡོདཔ་ད་ལུ་ཏེ་ཀླུ་སྒྲུབ་ཀྱིས་ང་བཅས་ར་མཆོག་དང་ཐུན་མོང་གི་དངོས་གྲུབ་གཉིས་ཀྱི་ནང་ལས་ཏེ་ཐུན་མོང་གི་དངོས་གྲུབ་ཏེ་ཨ་ནི་བརྙེས་ཏེ་གི་སྦེ་ཏེ་རྫུ་འཕྲུལ་གྱི་སྒོ་ལས་མར་འོག་ཀླུ་ཡུལ་ལུ་བྱོན། ཀླུ་ཡི་རྒྱལ་པོ་འཁོར་དང་བཅས་པ་ལུ་དེ་ལས་དམ་པའི་གི་ཆོས་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་ཚུ་གསུངས། ད་ཨ་ནི་གསུངས་ཚར་བའི་མཐའ་མ་ལུ་ཀླུ་འདི་ཚུ་གིས་གནམ་མེད་ས་མེད་ཀྱི་འབུལ་བ་ཕུལ། དེ་ལས་ཏེ་ནོར་བུ་གི་བྱེ་བྲག་བསམ་གྱིས་མི་ཁྱབ་པ་ཨ་ནི་སྦེ་ཕུལཝ་ད་ལུ་ང་དེ་ཚུ་ག་ནི་ཡང་མི་དགོ་ཟེར། ཏེ་ཝའི་ཏེ་ཆོས་གནམ་མེད་ས་མེད་ཀྱི་ད་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་དེ་ལྟ་བུའི་གི་ཆོས་ཟབ་མོ་གསུངས་ཞིནམ་ལས་ཏེ་ཡོན་ཅིག་མ་ཕུལ་བ་ཅིན་ཏེ་ང་བཅས་མི་བཏུབ། ཏེ་ད་ག་ཅི་ཅིག་ང་བཅས་ཀྱིས་ཕུལ་ནི་ཟེརཝ་ད་ད་ཁྱེད་ཀྱིས་ང་ར་ཏེ་ད་ཕུལ་ར་ཕུལ་བ་ཅིན་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་སྟོང་ཕྲག་100པ་འདི་དགོ་པས་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་སྟོང་ཕྲག་100པ་འདི་ཏེ་མར་ཀླུ་ལས་ཕུལཝ་ད་ལུ་དེ་ལས་ཨ་ནི་འོག་ཀླུ་ཡི་མི་འདི་ཚུ་གིས་ཀླུ་སྒྲུབ་ལུ་ཏེ་ཁོང་གིས་ག་དེ་སྦེ་ཞུ་ནུག་ཟེར་བ་ཅིན་བཏུབ་ཟེར། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་འདི་ང་བཅས་ཀྱིས་ཕུལ་འོང་། དེ་འབདཝ་ད་ལུ་སློབ་དཔོན་ལོག་སྟེ་ར་ཏེ་ང་བཅས་ཀྱི་ཀླུ་ཡུལ་ལུ་ཆོས་གསུང་པར་བྱོན་དགོ་ཟེརཝ་ད་ལུ་ཏེ་སློབ་དཔོན་ཀླུ་སྒྲུབ་ཀྱིས་ཨ་བཏུབ་བཏུབ་ཟེར་ཞལ་གྱིས་བཞེས་སྦེ་ཏེ་ཨིན་རུང་ཨ་ཙི་ཙི་ཁོང་བདེན་འཛིན་མ་ར་བ་ཝའི་ཏེ་སློབ་དཔོན་ལོག་ག་དེ་སྦེ་བྱོན་བཏུབ་ག་མི་བཏུབ་ག་མི་ཤེས་ཟེར། ཏེ་ལོག་མར་བྱོན་ནི་གི་དོན་དག་ལུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་མར་མཇུག་ལས་ཏེ་ཨ་ཙི་ཙི་ཏེ་མར་བཞག་བཞགཔ་ཨིན་ཟེར་མས། ཨ་ནི་ལོག་ཤུལ་ཤུལ་ལས་བྱོནམ་ད་ཕུལ་གེ་ཟེར། ཏེ་ལོག་སློབ་དཔོན་ཀླུ་སྒྲུབ་མར་ལོག་སྟེ་མར་བྱོན་མི་ལོ་རྒྱུས་མིན་འདུག་ལགས། ཨ་ནི་སྦེ་འབད་ནི་འདི་གིས་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་སྟོང་ཕྲག་100པ་འདི་ད་ལྟོ་མར་འོག་ལས་མ་ཚང་པར་ཡོད་ཡོད་ཟེར་དེ་སྦེ་བཤདཔ་ཨིན་པས། ད་ཨ་ནི་སྦེ་འབད་འབད་ཞིནམ་ལས་ད་ཐེག་པ་ཆེན་པོའི་གི་ཆོས་འདི་ཚུ་ཡང་ཨ་ནི་སྦེ་ཏེ་སློབ་དཔོན་འཕགས་པ་ཀླུ་སྒྲུབ་ལ་སོགས་པ་གིས་ད་ང་བཅས་ར་འཛམ་བུ་གླིང་ལུ་ཏེ་གཞན་ཁ་ལས་གདན་འདྲེན། གསང་སྔགས་ཀྱི་ཆོས་འདི་ཚུ་ཡང་ཏེ་གྲུབ་པའི་སློབ་དཔོན་འདི་ཚུ་གིས་ད་དངོས་གྲུབ་བརྙེས་གྲུབ་པ་ཐོབ་ཞིནམ་ལས་ད་ཨ་ནི་མཁའ་འགྲོ་མ་འདི་ཚུ་གི་ཕྱག་ལས་ཞུ་སྟེ་གི་སྦེ་ཏེ་ང་བཅས་ར་ནཱ་འཛམ་བུ་གླིང་ནང་ལུ་དར་དོ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་ཚེ་ནང་ལུ་ཏེ་ད་ལ་ལུ་ཅིག་རང་བྱུང་གི་གླེགས་བམ་ཟེར་ཏེ་ནམ་མཁའ་ལས་མར་ཏེ་སློབ་དཔོན་རང་རང་སོ་སོ་གི་ཐད་ལུ་བབས་པའི་གི་ལོ་རྒྱུས་དེ་སྦེ་ཡོད་ལགས། ད་ཨ་ནི་སྦེ་དར་ཏེ་གི་འོང་ནུག་ཟེར། ད་ཨ་ནི་སྦེ་འོངམ་ད་ལུ་ཏེ་ད་ཨ་ནི་གི་སྐབས་ད་ལུ་ ཏེ་ད་ང་བཅས་ར་ཆོས་སྟོན་པ་པོ་འདི་ཚུ་ཡང་ཏེ་གནམ་མེད་ས་མེད་ཀྱི་རུང་ས་ལ་གནས་པའི་གི་བྱང་ཆུབ་སེམས་དཔའ་ཙང་ཙང་ཀླུ་སྒྲུབ་ཨཱརྱ་དེ་བ་ཐོགས་མེད་ཨ་ནི་འདི་ཚུ་ས་ཐོབ་ཀྱི་བྱང་ཆུབ་སེམས་དཔའ་ཨིན་མས་ལགས། སློབ་དཔོན་ཀླུ་སྒྲུབ་འདི་ཏེ་ལ་ལུ་ཅིག་ནང་ལས་ས་དང་པོ་ཐོབ་པས། ལ་ལུ་ཅིག་ནང་ལས་ས་དྲུག་པ་ཨིན་པས། དེ་སྦེ་གསུངས་ཏེ་ཡོད། དེ་བཟུམ་སྦེ་ང་བཅས་ར་སློབ་དཔོན་ཐོགས་མེད་བཟུམ་ཅིག་འབད་བ་ཅིན་ཏེ་ས་གསུམ་པ་འོད་བྱེད་པ་ལུ་གནས་པའི་གི་ད་གང་ཟག་ཨིན་པས་གསུངས་ཏེ་ཡོད། ད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ནི་འདི་ཚུ་གིས་དེ་ལས་ཏེ་ང་བཅས་ར་དེ་ལས་ཏེ་གདན་འདྲེན་ནུག། ཏེ་དེ་གིས་མ་ཚད་པར་ཏེ་གཙོ་བོ་འདི་ང་བཅས་ར་བྱང་ཆུབ་སེམས་དཔའ་ཉེ་སྲས་ཆེན་བརྒྱད་ཟེརཝ་ད་ལུ་འཇམ་དཔལ་དབྱངས་སྤྱན་རས་གཟིགས་བྱམས་པ་ཕྱག་ན་རྡོ་རྗེ་ལ་སོགས་པ་འདི་ཚུ་གིས་དེ་ལས་ཏེ་ཨ་ནི་སློབ་དཔོན་རང་སོ་སོ་གི་སློབ་དཔོན་འདི་ཚུ་ལུ་ཞལ་གཟིགས་ཞལ་སྟོན། དེ་ལས་ཁོང་གིས་ལུང་བསྟན། ཐེག་པ་ཆེན་པོའི་གི་ཆོས་ཨ་ནི་དང་ཨ་ནི་སྦེ་ཡོད། ཨ་ནཱ་ལུ་ཨ་ནི་སྦེ་ཡོད། ཨ་ནི་ཁྱོད་ཀྱིས་འཛམ་བུ་གླིང་ལུ་གདན་འདྲེན་དགོ་ཟེར་སྦེ་འབདཝ་ད་ལུ་ཏེ་ད་ཁོང་གིས་ཞལ་གཟིགས་པའི་གི་སློབ་དཔོན་ར་ཏེ་རུང་རྣལ་འབྱོར་སྤྱོད་པའི་སློབ་དཔོན་ཟེར་བ་ཅིན་ཏེ་ང་བཅས་ར་སེམས་ཙམ་པའི་གི་གྲུབ་མཐའ་མ་ཡིན། ཏེ་སློབ་དཔོན་500། དེ་བཟུམ་སྦེ་ང་བཅས་ར་ངོ་བོ་ཉིད་མེད་པ་མ་ཡིན་སློབ་དཔོན་ཟེར་བ་ཅིན་ཏེ་དབུ་མ་གི་ལྟ་བ་འཛིན་པའི་གི་ད་སློབ་དཔོན་ཀླུ་སྒྲུབ་ཀྱིས་དབུ་གཙོས་པའི་ཏེ་བདག་ཉིད་ཆེན་པོ་ས་ལ་གནས་པའི་བྱང་ཆུབ་སེམས་དཔའ་བརྒྱད། ད་ཨ་ནི་སྦེ་བྱུང་མི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་ཞིནམ་ལས་ཏེ་ཨ་ནི་དང་པ་ར་ཐེག་ཆེན་གྱི་མདོ་སྡེ་འདི་ཚུ་ད་འཛམ་བུ་གླིང་ནང་ལུ་ཨ་ནི་སྦེ་དར། དེ་གི་རྗེས་སུ་ལུ་གསང་སྔགས་ཀྱི་འདི་ཚུ་ད་ཅི་ང་གིས་ཞུ་དོ་བཟུམ་སྦེ་ར་ཏེ་ཡར་ལས་མར་དུས་དང་བསྟུན་ཏེ་གིས་སྦེ་དེ་ལས་ཏེ་གྲུབ་པའི་གི་སློབ་དཔོན་ཏེ་ང་བཅས་ར་མཆོག་ཐུན་མོང་གི་དངོས་གྲུབ་བརྙེས་མི་འདི་ཚུ་གིས་ད་ཨ་ནི་ལྷ་ཀླུ་མི་མ་ཡིན་ཨ་ནི་འདི་ཚུ་གི་གནས་ནང་ཡོད་མི་ཚུ་ལས་ཚུར་གདན་དྲངས་ཏེ་གིས་སྦེ་འབདཝ་ད་ལུ་ཏེ་བྱ་བའི་རྒྱུད་སྤྱོད་པའི་རྒྱུད་རྣལ་འབྱོར་རྒྱུད་ཏེ་ཨ་ནི་འདི་ཚུ་དང་དེ་བཟུམ་སྦེ་རྣལ་འབྱོར་བླ་མེད་ཀྱི་རྒྱུད་ནང་ལུ་འབད་ས་ཅིག་འབད་བ་ཅིན་ཏེ་ཐབས་ཀྱི་རྒྱུད་ཤེས་རབ་ཀྱི་རྒྱུད་གཉིས་མེད་ཀྱི་རྒྱུད་ཟེར་མི་འདི་ཚུ། ད་ཨ་ནི་འདི་ཚུ་ཡང་གྲུབ་པའི་སློབ་དཔོན་ཆེན་པོ་འདི་ཚུ་གིས་ཏེ་ང་བཅས་ར་རང་རང་སོ་སོ་གི་ལྷ་འདི་ཚུ་སྒྲུབ། སྒྲུབ་པ་ལུ་བརྟེན་ཏེ་གིས་སྦེ་ཏེ་རྡོ་རྗེ་སེམས་དཔའ་གསང་བའི་བདག་པོ་ཨ་ནི་འདི་ཚུ་གི་ཞལ་མཇལ། ད་ཨ་ནི་ཁོང་གིས་སྦེ་ཏེ་སྐལ་བ་དང་ལྡན་པ་འདི་ཚུ་ལུ་གསུངས་ཏེ་གིས་སྦེ་ཏེ་དཔེར་ན་ང་བཅས་ར་རྫོགས་ཆེན་གྱི་རྒྱུད་སྡེ་འདི་ཚུ་འབད་རུང་ཏེ་རྡོ་རྗེ་སེམས་དཔའ་དང་རྡོ་རྗེ་སེམས་དཔའ་གིས་སྤྲུལ་སྐུ་དགའ་རབ་རྡོ་རྗེ་ལུ་གསུངས། སྤྲུལ་སྐུ་དགའ་རབ་རྡོ་རྗེ་གིས་ནཱ་ལས་མར་རིམ་པ་བཞིན་དུ་ཏེ་རྒྱ་གར་གྱི་སློབ་དཔོན་གྲུབ་པའི་རིག་འཛིན་ཆེན་པོ་བརྒྱད་ལ་སོགས་པ་ལུ་གསུངས་ཏེ་གིས་སྦེ་ཏེ་རྫོགས་ཆེན་གྱི་རྒྱུད་སྡེ་ཏེ་ད་འདི་ཚུ་དེ་སྦེ་དར་ཡི་གི་ལོ་རྒྱུས་ཡོད་ལགས། ད་ཨ་ནི་དང་ཅོག་ར་འཐདཔ་སྦེ་ར་ད་སྐལ་བ་ལྡན་པ་རྣམས་ལུ་བརྟེན་ཏེ་གིས་སྦེ་ཏེ་ད་ཨ་ནི་ལས་བརྟེན་ཏེ་ཏེ་དེའི་སྐབས་སུ་རྒྱ་གར་ནང་ལུ་སྔགས་འདི་ཏེ་གསང་སྟེ་གིས་སྦེ་སྒྲུབ་མ་གཏོགས་ཅིག་གསང་སྔགས་ཟེར་མི་འདི་ར་ཏེ་གསང་སྟེ་གིས་སྦེ་སྒྲུབ་དགོ་པའི་ཆོས་ཅིག་མས་པ། ཁོ་ཕར་ཡོངས་གྲགས་ད་རེས་ནངས་པ་བཟུམ་སྦེ་ང་བཅས་ར་ཏེ་ད་གསང་སྔགས་ཟེརཝ་ལས་གནམ་མེད་ས་མེད་ཀྱི་ཁྲོམ་བཤད་རྐྱབ་སྟེ་དེ་སྦེ་འབད་ནི་མིན་འདུག་མས། ད་ཨ་ནི་གསང་སྔགས་འདི་གསང་སྟེ་སྒྲུབ་པ་ལས་བརྟེན་ཏེ་གིས་སྦེ་ཏེ་ཁོ་དེ་ལས་ཏེ་དེ་ལུ་བརྟེན་ཏེ་གིས་སྦེ་དངོས་གྲུབ་མ་ཐོབ་མི་ཆེམ་ཅིག་མེད་ཟེར་མས། ད་ད་རེས་ནངས་པ་ང་བཅས་ར་མི་ཡུལ་རིགས་རྣམས་ག་ར་ང་གསང་སྔགས་པ་ཨིན་སྔགས་པ་ཨིན་ཟེར་དེ་སྦེ་དངོས་གྲུབ་ཐོབ་མི་ག་འདུག། དངོས་གྲུབ་ཐོབ་མི་གནམ་མེད་ས་མེད་ཅིག་ཐོབ་ནི་མིན་འདུག་པ་ཡ། ད་ཨ་ནི་མེད་མི་འདི་གསང་སྔགས་ཆོས་ར་སྤྱོད་པའི་གི་ད་དེམ་ལས་བརྟེན་ཏེ་ཨིན་ཟེར་མས་པ་སྨོ་ཤིག། ད་དེ་ཚུ་གི་ལོ་རྒྱུས་དེ་སྦེ་ར་བཞག། ད་ཨ་ནི་གི་ཚེ་ནང་ལུ་དུས་དེའི་ཚེ་དེའི་གནས་སྐབས་ནང་ལུ་ཏེ་ང་བཅས་ར་རོགས་གསང་སྔགས་ཀྱི་ཆོས་འབད་མི་འདི་ཚུ་ཏེ་ནང་དུ་རིམ་གཉིས་ཀྱི་ཏེ་ཟག་མེད་ཀྱི་རྣལ་འབྱོར་ལུ་དབང་བསྒྱུར་ཏེ་འབད་ས་ཅིག་རུང་ཕྱི་ལྟར་དུ་ལ་ལུ་ཅིག་ཏེ་ང་བཅས་ར་ཁྱིམ་པ་གི་ཚུལ་འཛིན། ལ་ལུ་ཅིག་རོགས་ཉན་ཐོས་ཀྱི་ཚུལ་འཛིན་ཏེ་བཞུགས་མི། ལ་ལུ་ཅིག་ཏེ་ཐེག་ཆེན་བྱང་ཆུབ་སེམས་དཔའ་དགེ་བསྙེན་གྱི་ཚུལ་འཛིན་ཏེ་བཞུགས་མི་ལེ་ཤ་ཅིག་ར་ཡོད་ཟེར་མས་ལགས། དཔེར་ན་རྒྱ་གར་གྱི་གྲུབ་ཐོབ་80གི་རྣམ་ཐར་འདི་ཚུ་ནང་མཇལ་བ་ཅིན་ལ་ལུ་ཅིག་གླང་རྨོ་མི། ལ་ལུ་ཅིག་ཤིང་འཐུ་མི། ལ་ལུ་ཅིག་ཚོང་རྐྱབ་མི། ཨ་ནི་བཟུམ་སྦེ་མས་པ་ཏེ་སྨོ་ཤིག། ད་ཨ་ནི་འདི་ཚུ་ཆ་མཉམ་ར་གསང་སྔགས་གསང་སྟེ་གིས་སྦེ་ཏེ་ཉམས་སུ་ལེན་ཏེ་གིས་སྦེ་གྲུབ་པ་ཐོབ་མི་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་དངོས་གྲུབ་མ་ཐོབ་ནི་ག་ཡང་མིན་ནུག། ད་དཔེ་བཞག་པ་ཅིན་དེའི་སྐབས་ལུ་གསང་སྔགས་འདི་ང་བཅས་འཛམ་བུ་གླིང་ནང་ལུ་དར་ཏེ་འོང་མི་སྐབས་ལུ་ཏེ་ཤར་ཕྱོགས་བང་ག་ལ་ཟེར་བ་ཅིན་ད་རེས་ནངས་པ་བང་ག་ལ་དེཤ་ཨིན་པས། ད་ཨ་ནཱ་ལུ་རྒྱལ་པོ་ཧ་རི་ཅནྡྲ་ཟེར་མི་ཅིག་ཡོད་ཟེར་མས། ཨ་ནི་གིས་གསང་སྔགས་ཉམས་སུ་ལེན་པ་ལས་བརྟེན་ཏེ་གིས་ཁོ་ར་གི་མིང་དོ་ཡང་ཁོ་ར་གི་འཁོར་སྟོང་དང་བཅས་པ་སྦེ་ཏེ་ཟུང་འཇུག་གི་སྐུ་གྲུབ་སྟེ་གིས་སྦེ་ད་རེས་ནངས་པ་འབད་བ་ཅིན་འཇའ་ལུས་གྲུབ་ཟེར་སླབ་ནི་འདུག་པ་སྨོ། ཨ་ནི་སྦེ་གྲུབ་སྟེ་འགྱོ་ཡི་ཟེར། དེ་བཟུམ་སྦེ་རྒྱ་གར་གྱི་ཡུལ་ཨོ་ཌི་བི་ཤ་ཟེར་མི་ནང་ལུ་རྒྱལ་པོ་མན་ཇུ་ཟེར་མི་ཅིག་ཡོད། ཨ་ནི་གིས་གསང་སྔགས་ཆོས་ཉམས་སུ་ལེན་པ་ལ་བརྟེན་ཏེ་འཁོར་སྟོང་དང་བཅས་པ་སྦེ་རིག་པ་འཛིན་པའི་གི་གནས་ཟེར་བ་ཅིན་ཏེ་རིག་འཛིན་གྱི་ས་ཏེ་ཐོབ་སྟེ་གིས་སྦེ་ཏེ་འགྱོ་ཡི་གི་ལོ་རྒྱུས་མས་ལགས། ད་དེ་བཟུམ་སྦེ་ང་བཅས་ར་ནུབ་ཕྱོགས་མ་ལ་ཝ་ཟེར་མི་ནང་ལུ་འབད་བ་ཅིན་རྒྱལ་པོ་བོ་ཛ་དེ་བ་ཟེར་མི་འདི་ཏེ་འཁོར་སྟོང་དང་བཅས་པ་སྦེ་གསང་སྔགས་ཉམས་སུ་ལེན་པ་ལས་བརྟེན་ཏེ་གིས་མི་སྣང་བ་གྱུར་ཟེར་བ་ཅིན་ང་བཅས་འཇའ་ལུས་གྲུབ་སྟེ་གིས་སྦེ་ཏེ་དེ་སྦེ་འགྱོ་ཡི་གི་ལོ་རྒྱུས་མས། དེ་བཟུམ་སྦེ་ལྷོ་ཕྱོགས་ཀོང་ཀུ་ན་ཟེར་མི་ནང་ལུ་རྒྱལ་པོ་ཧ་རི་བྷ་དྲ་ཟེར་མི་འདི་ལུ་ཏེ་འཁོར་དཔག་ཏུ་མེད་པ་དང་བཅས་ཏེ་གིས་སྦེ་ཏེ་རིལ་བུ་གི་དངོས་གྲུབ་ཐོབ། ད་ཨ་ནི་ཐུན་མོང་བརྒྱད་ཀྱི་དངོས་གྲུབ་ཀྱི་ནང་ལས་རིལ་བུ་གི་དངོས་གྲུབ་ཟེར་ད་ཨ་ནི་མས། ད་ཨ་ནི་ཐོབ་སྟེ་གིས་སྦེ་ད་ཨ་ནི་རིལ་བུ་འདི་ཚེ་ཡི་རིལ་བུ་བཟུམ་ཅིག་མས། ཨ་ནི་རིལ་བུ་འདི་ཟ་ད་པ་ཅིན་ཏེ་ང་བཅས་ར་ལོ་200 300སྦེ་ཏེ་སྡོད་ཚུགས་པའི་གི་ནུས་པ་ཐོབ་དོ་ཨིན་པས་ལགས། ད་ཨ་ནི་སྦེ་ད་ཁོང་གིས་རིལ་བུ་གི་ཏེ་དངོས་གྲུབ་ཐོབ་སྟེ་གིས་སྦེ་ལོ་200ལྷགཔ་ཅིག་གི་བར་དུ་ཏེ་བཞུགས། ཏེ་ད་དེ་གིས་མ་དོ་བར་ཁོ་ར་དང་གཅིག་ཁར་ཨ་ནི་རིལ་བུ་ཟ་མི། ད་ཨ་ནི་རིལ་བུ་འདི་ཁར་རིལ་མི་ཆ་མཉམ་ར་ཏེ་ད་ཨ་ནི་གི་དངོས་གྲུབ་ཐོབ་སྟེ་གིས་སྦེ་ ཐུན་མོང་གི་དངོས་གྲུབ་ཐོབ་སྟེ་གི་སྦེ་དེ་ལས་ཏེ་མི་འབུམ་ཕྲག་གཅིག་དེ་ཅིག་ཏེ་དེ་སྦེ་ལོ་200་སྦེ་སྡོད་པའི་ལོ་རྒྱུས་མས་ལགས། ད་དེའི་སྐབས་སུ་ལུ་ང་བཅས་ར་གསང་སྔགས་ཉམས་སུ་ལེན་མི་ཨིན་ན་མེན་ན་འདི་ཏེ་ཤེས་ཚུགས་པར་གནམ་མེད་ས་མེད་ལཱ་ཁག་ཡོད་ཟེར་མས་པ། གསང་སྔགས་འདི་ཏེ་གནམ་མེད་ས་མེད་ཀྱི་གསང་སྟེ་གི་སྦེ་ཏེ་ཉམས་སུ་ལེན་ཏེ་དམ་ཚིག་དང་མ་འགལ་བར་ད་ཨ་ནི་སྦེ་འབདཝ་ལས་བརྟེན་ཏེ་གི་དངོས་གྲུབ་མ་ཐོབ་མི་གནམ་མེད་ས་མེད་མེདཔ་ཨིན་ཟེར་མས། གསང་སྔགས་ལུ་མ་ཞུགས་མ་ཤེས་ཞུགས་ཚད་ཅིག་འདི་ཏེ་རང་རང་སོ་སོ་གི་ནུས་པ་དང་བསྟུན་པའི་གི་ལ་ལུ་ཅིག་མཆོག་གི་དངོས་གྲུབ་ལ་ལུ་ལུ་ཐུན་མོང་གི་དངོས་གྲུབ་གྲུབ་པ་བརྒྱད་ལ་སོགས་པ་ཐོབ་སྟེ་གི་འོང་མི་ཨིན་ཟེར། ད་ཨ་ནི་གི་ཚེ་ནང་ལུ་ད་གསང་སྔགས་ཀྱི་རྒྱུད་སྡེ་འདི་ཨ་ནི་སྦེ་དར་ཏེ་འོང་མི་གནས་སྐབས་ལུ་ར་ཏེ་ང་བཅས་ར་རྗེ་བཙུན་སྒྲོལ་མའི་གི་ཏེ་རྒྱུད་འདི་ཚུ་ཏེ་དེའི་སྐབས་ལུ་དར། ཏེ་སྒྲོལ་མའི་གི་སྒྲུབ་ཐབས་འདི་ཚུ་ཉམས་སུ་ལེན་ཏེ་གི་སྦེ་ཏེ་ང་བཅས་ར་རིག་པ་འཛིན་པའི་གི་ས་ཐོབ་མི་ས་མཆོག་གི་ས་ཐོབ་མི་དེ་བཟུམ་སྦེ་ཐུན་མོང་གི་དངོས་གྲུབ་རྣམ་པ་བརྒྱད་ལ་སོགས་པ་ཐོབ་མི་ལེ་ཤ་ཅིག་ར་བྱུང་ནུག་ཟེར་ཨིན་མས། ད་དེ་ལས་ད་ནཱ་ལས་མར་ཏེ་ང་བཅས་ར་ཏེ་རྗེ་བཙུན་སྒྲོལ་མ་ལུ་ཏེ་ང་བཅས་ར་ཡོངས་གྲགས་འདི་ཏེ་སྒྲོལ་མ་འཇིགས་པ་བརྒྱད་སྐྱོབ་ཟེར། ཏེ་སྒྲོལ་མ་འཇིགས་པ་བརྒྱད་སྐྱོབ་ཟེར་ཏེ་འབད་དེ་འབད་ས་ཅིག་རུང་ཏེ་འཇིགས་པ་བརྒྱད་རྐྱངམ་ཅིག་གིས་སྐྱོབ་ཨིན་ན་ཟེར་བ་ཅིན་ཏེ་དེ་སྦེ་མེན། འཇིགས་པ་བརྒྱད་འདི་གཙོ་བོ་ཨིན་མི་གི་ཁར་ལུ་དེ་ལས་འཇིགས་པ་གཞན་16་ཏེ་བརྒྱད་ཀྱི་ད་མར་འོག་ལས་མར་གོ་རིམ་བཞིན་དུ་ཤེས་འོང་། ཏེ་དེ་གིས་མ་དོ་བར་འཇིགས་པ་མིང་མ་ཚད་ཅིག་པོ་ཡོད་རིགས་རྣམས་འདི་ཏེ་རྗེ་བཙུན་སྒྲོལ་མ་གིས་སྐྱོབ། དེ་གིས་གསལ་བོ་ཨིན། ང་བཅས་ར་རྗེ་བཙུན་སྒྲོལ་མ་ལུ་གསོལཝ་བཏབ་པའི་གནས་སྐབས་ནང་ལུ་རྗེ་བཙུན་འཕགས་མ་སྒྲོལ་མ་ཁྱེད་མཁྱེན་ནོ། འཇིགས་དང་སྡུག་བསྔལ་ཀུན་ལས་བསྐྱབ་ཏུ་གསོལ་ཟེར། འཇིགས་པ་དེ་ལས་སྡུག་བསྔལ། འཇིགས་པ་ཟེར་མི་འདི་ང་བཅས་ར་ཚེ་འདི་ལུ་ཏེ་ནཱ་ལས་མར་སེང་གེ་གླང་ཆེན་མེ་སྦྲུལ་ཆོམ་རྐུན་ཤ་ཟ་ལ་སོགས་པའི་གི་འཇིགས་པ། ད་དེ་ལས་སྡུག་བསྔལ་ཟེར་མི་འདི་ང་བཅས་ར་ཏེ་ད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ། ངན་སོང་གསུམ་གྱི་སྡུག་བསྔལ། ད་ཚེ་འདི་ལུ་འབད་དེ་འབད་ས་ཅིག་རུང་ད་ང་བཅས་ར་སྐྱེ་བའི་སྡུག་བསྔལ། རྒ་བའི་སྡུག་བསྔལ། ན་བའི་སྡུག་བསྔལ། ཤི་བའི་སྡུག་བསྔལ། དེ་ལས་གཉེན་བྱམས་པ་དང་བྲལ་བའི་སྡུག་བསྔལ། དགྲ་མི་སྡུག་པ་དང་འཕྲད་པའི་སྡུག་བསྔལ། དེ་བཟུམ་སྦེ་ང་བཅས་ར་འདོད་པ་ཐོག་ཏུ་མ་བབས་པའི་སྡུག་བསྔལ། མི་འདོད་པ་ཐོག་ཏུ་བབས་པའི་གི་སྡུག་བསྔལ་ལ་སོགས་པ་ཨ་ནི་འདི་ཚུ་སྨོ། ད་སྡུག་བསྔལ་ཕར་བརྒྱད་འགྱོ་བ་ཅིན་ཏེ་སྡུག་བསྔལ་ལུ་ང་བཅས་ར་སྡུག་བསྔལ་གྱི་སྡུག་བསྔལ། འགྱུར་བའི་སྡུག་བསྔལ། ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེརཝ་ལས་སྲིད་པ་ཁམས་གསུམ་འཁོར་བ་ནང་སྐྱེ་རིགས་སྐྱེ་ཚད་ཅིག་འདི་ཏེ་སྡུག་བསྔལ་གྱི་རྒྱ་ལས་མ་འདས་པ་ཨིན་པས། ད་ཨ་ནི་ལས་སྐྱབས་པའི་གི་ཆེད་དུ་ལུ་ཏེ་ང་བཅས་ར་རྗེ་བཙུན་སྒྲོལ་མ་ལུ་སྐྱབས་འཚོལ་འབད་མི་འདི་རྗེ་བཙུན་སྒྲོལ་མ་གིས་གནས་སྐབས་ཀྱི་འཇིགས་པ་ཙམ་ཅིག་མ་ཡིན་པར་མཐར་ཐུག་གི་ཏེ་ད་ང་བཅས་ར་འཇིགས་པ་ཉོན་མོངས་པའི་གི་འཇིགས་པ་ཤེས་བྱའི་གི་འཇིགས་པ་ཏེ་ག་ཅི་ར་ཡོད་དེ་འབད་ས་ཅིག་རུང་ཏེ་སྒྲིབ་པ་ཐམས་ཅད་ལས་གྲོལ་ཚུགས་པའི་གི་ནུས་པ་ཡོདཔ་ལས་བརྟེན་ཏེ་ཏེ་རྗེ་བཙུན་འཕགས་མ་སྒྲོལ་མ་ཁྱེད་མཁྱེན་ནོ། འཇིགས་དང་སྡུག་བསྔལ་ཀུན་ལས་བསྐྱབ་ཏུ་གསོལ་ཟེར་ཏེ་ང་བཅས་ར་གསོལ་བ་སྨོན་ལམ་བཏབ། ཏེ་དེ་སྦེ་ཁོང་ལུ་གསོལ་འདེབས་ཕུལ་མི་འདི་དེ་ལས་བརྟེན་ཏེ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་རྗེ་བཙུན་སྒྲོལ་མ་གིས་ཏེ་ད་སྤྱིར་བཏང་གི་འཇིགས་པ་བརྒྱད་འདི་ག་དེ་སྦེ་རྩིཝ་སྨོ་ཟེར་བ་ཅིན་སེང་གེ་གི་འཇིགས་པ། གླང་ཆེན་གྱི་འཇིགས་པ། མེའི་འཇིགས་པ། སྦྲུལ་གྱི་འཇིགས་པ། ཆོམ་རྐུན་གྱི་འཇིགས་པ། ལྕགས་སྒྲོག་གི་འཇིགས་པ། ཤ་ཟའི་འཇིགས་པ། རྒྱ་མཚོ་གི་འཇིགས་པ་ཟེར། ད་ཨ་ནི་བརྒྱད་འདི་ཡོངས་གྲགས་བརྒྱད་འདི་ཨ་ནི། ཨ་ནི་འདི་ཧེ་མ་ཏེ་ད་སྔོན་ཏེ་ད་ང་བཅས་ར་ཧེ་མ་ལས་བྱུང་བྱུང་མི་ལོ་རྒྱུས་མས་ལགས། རྗེ་བཙུན་སྒྲོལ་མ་ལུ་བརྟེན་པའི་རྣལ་འབྱོར་པ་འདི་ཚུ་གིས། ད་ཨ་ནི་གི་སྐབས་ལུ་འཇིགས་པ་བརྒྱད་ལས་སྐྱོབ་ཐངས་འདི་ཏེ་ང་བཅས་ར་ཧེ་མ་བྱུང་བྱུང་མི་ལོ་རྒྱུས་ཅིག་ཏེ་ད་རེས་བྱུང་ཟེར་བའི་སྐབས་སུ་ད་རེས་ནངས་པ་མེན་པར་ཏེ་དཔལ་མགོན་འཕགས་པ་ཀླུ་སྒྲུབ་ལ་སོགས་པ་སྒྲོལ་མའི་གི་རྒྱུད་འདི་ཚུ་དར་ཏེ་གི་འོང་མི་གནས་སྐབས་ནང་ལུ་ཏེ་ང་བཅས་ར་བྱུང་བྱུང་མི་གི་ལོ་རྒྱུས་ཁག་གཉིས་སྦེ་འཇིགས་པ་བརྒྱད་ལས་སྐྱོབ་ཐངས་ཁག་གཉིས་སྦེ་འདུག་པ། ཏེ་ཧེ་མ་ཧེ་མ་ར་ང་བཅས་ར་རྗེ་བཙུན་སྒྲོལ་མ་གིས་ཏེ་ད་འཇིགས་པ་ད་བརྒྱད་ཀྱི་ནང་ལས་ནཱ་དཔེ་ཆ་ནང་འབད་བ་ཅིན་གོ་རིམ་འདི་དང་པ་འདི་དགྲ་ཡི་འཇིགས་པ་སྦེ་བཞག་ནུག། ཏེ་དགྲ་ཡི་འཇིགས་པ་ལས་སྐྱབས་པའི་གི་ལོ་རྒྱུས་མས་ལགས། དགྲ་ཡི་འཇིགས་པ་ལས་སྐྱབས་པའི་ལོ་རྒྱུས་འདི་ཡུལ་འདི་ང་བལྟ་བ་ཅིན་རྒྱ་གར་ནང་ར་ཨིན་པས། ཏེ་ཡུལ་ཨོ་ཌི་བི་ཤ་ཟེར་མི་ནང་ལུ་ཏེ་རྒྱལ་པོའི་གི་རིགས་ལས་སྐྱེས་པའི་གི་མི་ཅིག་རྒྱལ་རིགས་ཅིག་ཏེ་ཁོ་ར་ཕར་མེ་ཏོག་གི་ལྡུམ་ར་ནང་ཕར་གཤེགས་སོང་སྦེ་སྦེ་ཏེ་ཨ་ནཱ་ལུ་ཏེ་ལྡུམ་ར་ནང་ལུ་གཉིད་ལོག་སོང་མི་ཨིན་ཟེར་མས། ད་ཨ་ནི་གཉིད་ལོགཔ་ད་ལུ་ཏེ་ཁོ་རྒྱལ་པོའི་གི་སྲས་འབད་ནི་འདི་གིས་ཏེ་ད་དེ་ལུ་དགྲ་བྱང་ཤེས་ལེ་ཤ་ཡོད་དོ་མས་པ། ད་ཨ་ནི་ཁོ་གི་མེ་ཏོག་གི་ལྡུམ་ར་ནང་ལུ་ཏེ་གཉིད་ལོག་སྟེ་གི་སྡོདཔ་ད་ལུ་དེ་ལས་དགྲ་འདི་ཚུ་གིས་ཏེ་ཁོ་མཐོང་སྟེ་གི་སྦེ་ད་ཨ་ནི་ལས་ད་རིས་སྦེ་ང་བཅས་གོ་སྐབས་འདུག། ཏེ་རྒྱལ་པོའི་གི་སྲས་འདི་ཕར་ཏེ་ད་ལྡུམ་ར་ནང་གཉིད་ལོག་སོང་། ད་ང་བཅས་ཀྱིས་ད་ཁོ་ཏེ་འབད་ད་གེ་ཟེར། ད་ཨ་ནི་ལས་ཏེ་ཁོ་གིས་མ་བཏུབ་ཁོ་ལུ་མ་རངས་པའི་གི་དགྲ་འདི་ཚུ་གིས་དེ་ལས་ཏེ་དམག་གི་ཏེ་མཚོན་ཆ་འདི་ཚུ་འབག། གཟུགས་ཁ་ལུ་ཏེ་ད་གོ་མཚོན་འདི་ཚུ་གྱོན་ཨིན་མས། གཟུགས་ཁ་ལུ་གོ་ཁྲབ་འདི་ཚུ་གྱོན། ལག་པ་ལུ་མཚོན་ཆ་འདི་ཚུ་ཐོགས། གོ་མཚོན་ཟེར་བ་ཅིན་གོ་མཚོན་ཟེར་མི་འདི་ཏེ་ང་གིས་ད་ལྟོ་ནཱ་གཅིག་ཁར་སྦེ་ཞུ་ད་གེ་ལགས། གོ་མཚོན་ཟེརཝ་ད་ལུ་ཅ་ལ་ཕུད་རྡོག་གཅིག་གི་མིང་མེན། གོ་ཟེར་མི་འདི་གིས་རང་གི་སྲོག་སྲུང་སྐྱོབ་འབད་ནི་གི་ཏེ་རང་གི་པྲོ་ཊེག་ཤཱན་མེན་པ། པྲོ་ཊེག་ཤཱན། ད་ཨ་ནི་རང་གི་གཟུགས་ཁར་གྱོན་མི་འདི་ཚུ་ཨིན་གོ། སྟོད་གོ་གི་ལྕང་སྦུབས་ལ་གཟུགས་ཁ་ལས་ཕར་གྱི་ཨ་ནི་དང་ཕུ་གྱི་རྐྱབ་དང་མ་རེག་ནི་གི་གོ་ཁྲབ་ཟེར། གོ་ཁྲབ་འདི་ལུ་ལ་ལུ་ལྕགས་ཀྱི་བཟོ་བཟོཝ། ལ་ལུ་ཀོཝ་གི་བཟོ་བཟོཝ། ཀོཝ་གི་ནང་ལས་ལ་ལུ་ཅིག་ཨ་ནི་བསེ་རུ་གི་ཀོཝ་ཟེར། ཨ་ནི་ང་བཅས་ར་ནོར་བུ་སི་ལི་རི་བོ་གི་པགས་ཀོ་འདི་གནམ་མེད་ས་མེད་སྟུག་པག་པ་ཡོད་པས་ཟེར་མས་པ། ད་ཨ་ནི་གི་བཟོ་བཟོཝ། ད་ཨ་ནི་འདི་ཚུ་ལུ་ཏེ་བསེ་ཁྲབ་ཟེར་སླབ་འོང་པ་སྨོ་ཤིག། ད་དེ་ལས་ ལྕགས་ཀྱིས་བཟོ་མི་འདི་ཚུ་ལུ་ལྕགས་ཁྲབ་ཟེར། ཏེ་སྤྱིར་བཏང་གི་ཏེ་ཡོངས་བསྡོམས་འདི་ཚུ་ལུ་ཏེ་ང་བཅས་ར་ཨ་ནི་མཚོན་ཆ་འདི་ཚུ་ལས་ཏེ་སྲུང་ནི་གི་ལག་ཆ་འདི་ཚུ་ལུ་ཏེ་ང་བཅས་ཀྱིས་གོ་ཁྲབ་གོ་ཟེར་སླབ་ཨིན། ད་མཚོན་ནི་ཟེར་མི་འདི་རང་གིས་ཕར་དགྲ་དང་གཅིག་ཁར་དམག་རྐྱབ་པའི་སྐབས་ལུ་འབག་མི་གི་ཏེ་མདའ་མདུང་སྟ་རི་རལ་གྲི། ད་ད་རེས་ནངས་པ་འབད་བ་ཅིན་ད་ང་བཅས་ར་ཀྲོབ་མདའ་གི་རིགས་མ་འདྲཝ་འདི་ཚུ་མས། ཨ་ནི་འདི་ཚུ་མཚོན་ཆ་ཨིན་ལགས། ད་ཨ་ནི་མཚོན་ཆ་ཐོགས་མི་ཏེ་མི་སྟོང་ཕྲག་གཅིག་དེ་ཅིག་གིས་ཨ་ནི་རྒྱལ་པོའི་གི་སྲས་འདི་སྐོར་ར་རྐྱབ། ཏེ་ད་འབདན་ཏེ་ད་རེས་ཁྱོད་ང་བཅས་ཀྱི་ལག་པར་ཚུད་པས་ཟེར། ད་ད་རེས་ཁྱོད་མི་བཞག་བསད་ནི་ཨིན་ཟེརཝ་ད་ལུ་ཏེ་དེ་ནང་ལུ་ཏེ་ཕྱག་ཞུ་མི་ག་ཡང་མིན་ནུག། ཁོ་ར་གཅིག་ར་འབད་ཝའི་ད་འབདན་སྐྱེ་ས་སྐྱེ་ཡི་མནོ། ད་ཨ་ནི་ལས་ཕྲང་ཕྲང་ཏེ་སེམས་ཁ་ལས་རྗེ་བཙུན་སྒྲོལ་མ་དྲན་ཏེ་གིས་སྦེ་ཝའི་རྗེ་བཙུན་སྒྲོལ་མ་ཟེར་མི་ཅིག་ཏེ་འཇིགས་པ་16་ལས་སྐྱབས་པའི་གི་ལྷ་ཅིག་ཡོད་ཟེར། གནམ་མེད་ས་མེད་ཀྱི་ཐུགས་རྗེ་བྱིན་རླབས་མྱུར་དྲགས་ཅིག་ཡོད་ཟེར་ཧེ་མ་ལས་གོ་གོཝ་ཨིན་པས། ད་ད་རེས་འབདན་ཏེ་མོ་ལུ་སྐྱབས་མ་ཚུགས་པར་ང་ལུ་སྐྱབས་འབད་མི་གཞན་ག་ཡང་མིན་ནུག་ཟེར། ད་ཨ་ནི་ཏེ་ད་རྗེ་བཙུན་སྒྲོལ་མའི་གི་ལོ་རྒྱུས་ཧེ་མ་ལས་ཁོ་ར་གིས་གོ་གོཝ་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ནི་ལས་བརྟེན་ཏེ་གིས་སྦེ་དེ་ལས་ཁོ་གིས་ཏེ་རྗེ་བཙུན་སྒྲོལ་མ་ཟེར་མི་འདི་ཏེ་ཡིད་ལུ་དྲན། ད་ད་རེས་འབདན་སྐྱབས་དང་རེ་ས་གཞན་དུ་མིན་ནུག། ཁྱོད་ཀྱིས་ཐུགས་རྗེ་བཟོད་དགོ་པས་ཟེར་སེམས་ཁར་ཡང་དེ་དྲན། ངག་ལས་ཏེ་སྒྲོལ་མའི་གི་མཚན་ལས་བོས་ཏེ་རྗེ་བཙུན་སྒྲོལ་མ་ཐུགས་རྗེས་གཟིགས། རྗེ་བཙུན་སྒྲོལ་མ་ཟེར་ད་སྨོ་ཤིག། ཏེ་ད་སྐྱབས་དང་མགོན་མཛད་དགོ་པས་ཟེར་ཨ་ནི་འབདཝ་ད་ལུ་ཏེ་སྐད་གནམ་མེད་ས་མེད་སྐད་རྐྱབ། ཏེ་དགྲ་ཡི་སྦུག་ལུ་ཚུད་ནཱ་དོ་བའི་སྒང་ལས་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་སྐད་ཅིག་ཡུད་ཙམ་ཅིག་ལུ་ཁོ་གིས་ཨ་ནི་སྦེ་རྗེ་བཙུན་སྒྲོལ་མ་ད་འབདན་ཁྱོད་མཁྱེན་ནོ་ཟེར། ད་དཔེ་བཞག་པ་ཅིན་རྗེ་བཙུན་འཕགས་མ་སྒྲོལ་མ་ཁྱོད་མཁྱེན་ནོ། འཇིགས་དང་སྡུག་བསྔལ་ཀུན་ལས་བསྐྱབ་ཏུ་གསོལ་ཟེར། ད་ཨ་ནི་སྦེ་ཏེ་སྐད་རྐྱབ། ད་ཨ་ནི་འབདཝ་ད་ལུ་ཡུད་ཐེངས་ཅིག་གི་ནམ་མཁའ་ལུ་ག་ཏེ་ལས་ཟེར་བ་མེད་པར་ཡར་ཏེ་མདུན་གྱི་ནམ་མཁའ་ལུ་དེ་ལས་རྗེ་བཙུན་སྒྲོལ་མ་བྱོན་མི་ཅིག་ལས་རྗེ་བཙུན་སྒྲོལ་མའི་གི་ཞབས་ཀྱི་འོག་ལས་ག་ཏེ་མེད་པའི་རླུང་འཚུབ། ད་རེས་ནངས་པ་ཐའི་ཕུན་ལོ་སའི་ཀོ་ལོན་ཟེར་ཐོན་འདུག་མེན་ན། ཨ་ནི་བཟུམ་མའི་གི་རླུང་འཚུབ་དྲག་པོ་ཅིག་ཏེ་ཐོན་མི་ཅིག་ལས་ད་ཨ་ནཱ་ཡོད་མི་གི་དམག་འདི་ཚུ་ཏེ་ད་ག་ཏེ་གུ་ཏེ་ལས་ཕར་ཕྱག་འབག། ད་ཨ་ནི་སའི་ཀོ་ལོན་དང་ཨ་ནི་འདི་ཚུ་ཐོནམ་ད་ཏེ་རླུང་གནམ་མེད་ས་མེད་ཤུགས་ཡོད་པ་ཏེ་སྨོ་ཤིག། རླུང་གི་ཤུགས་ཚད་ར་ཀི་ལོ་མི་ཊར་150་མེན་ལོ་ཟེར་ཨ་ནི་སྦེ་ཐོན་ནི་འདུག་མེན་ན་ཏེ། ད་ཨ་ནི་བཟུམ་ཐོནམ་ལས་ཏེ་དམག་འདི་ཚུ་ཆ་མཉམ་ར་རླུང་གིས་ཕྱག་བདའ། དེ་ལས་ཨ་ནི་སྦེ་ཏེ་ཁོ་ར་ལུ་སྐྱོན་ག་ནི་མེད་པར་ཏེ་ཁོ་ར་གི་ཕོ་བྲང་ནང་ལུ་ཏེ་ལྷོད་པའི་གི་ལོ་རྒྱུས་མས། ཨ་ནི་དགྲ་ཡི་འཇིགས་པ་ལས་སྐྱོབ་པའི་གི་ལོ་རྒྱུས་མས། ད་ང་བཅས་ར་ནམ་ཅིག་ར་འབད་དེ་འབད་ས་ཅིག་རུང་དགྲ་དང་དགྲ་ཅིག་དང་ཕྱད་དེ་འབད་བ་ཅིན་ད་ང་དཔེ་གཞན་ག་ཏེ་འབད་མི་དགོ་པས། ད་ང་བཅས་ཀྱི་ཁྱིམ་ཚང་རྒྱལ་ཁབ་ཅིག་ནང་འགྱོ་བ་ཅིན་ཐ་ན་གཞན་འདི་ལུ་རྒྱ་ཡི་གང་བཟུམ་ཅིག་འགྱོ་རུང་རང་རྐྱངམ་ཅིག་སྦེ་འགྱོ། ཕྱི་རུ་ཁམས་འགྱོ་བ་ཅིན་དགྲ་ཡི་འཇིགས་པ་གནམ་མེད་ས་མེད་ཡོད། དགྲ་ཡི་འཇིགས་པ་ཆོམ་རྐུན་གྱི་འཇིགས་པ་ཨིན་མས། དེ་ག་གིས་ཏེ་ང་བཅས་ར་ལ་ལུ་ཅིག་ཏེ་ད་ཕྱད་ཕྱདཔ་སྦེ་འོང་། ལ་ལུ་ཅིག་ང་བཅས་ར་དེ་གིས་ང་བཅས་འབྲུག་པའི་གི་མི་ཏེ་མར་རྒྱ་ཡི་སྒང་ལས་ད་ཧ་ལམ་ཅིག་ཏེ་མར་ལས་བཅོམ། ཏེ་ལྷག་པར་དུ་མར་རྒྱུ་ཆ་ཡོད་མི་ཚུ་དྲག་པ། ང་བཅས་ར་གསརཔ་འགྱོ་མི་ཏེ་གཡུས་ཁ་ལས་འོང་མི་དེ་ལས་གནམ་མེད་ས་མེད་ཀྱི་རྒྱུ་ཆ་མེད་མི་ཚུ་མགུ་འཐོམ་འཐོམ་སྦེ་འགྱོ་བ་ཅིན་ད་ལྟོ་ར་དེ་ལས་ཏེ་བཅོམ་ད། དེ་ལས་ཨ་ཙི་ཙི་ཕར་ཟུར་ཁར་ག་ཅི་ར་འགྱོ་བ་ཅིན་ཏེ་དེ་ལས་མཚོན་ཆ་གི་སྦུག་ལས་ཕར་ཚུད་ཨིན་མས། ཁྱོད་ཀྱི་ལག་པར་ཡོད་མི་གི་ཏི་རུ་འདི་ཚུ་ཨིན་ན་མ་སྤྲོད་པ་ཅིན་ང་བསད་ནི་ལོ་ཟེར། ཨ་ནི་འདི་ཚུ་དགྲ་ཡི་འཇིགས་པ་ཨིན་མས། ཆོམ་རྐུན་གྱི་འཇིགས་པ་ཨིན་མས་པ་སྨོ་ཤིག། ད་ཨ་ནི་སྦེ་བཞག། ད་ཨ་ནི་ལས་འབདཝ་ད་ཨ་ནི་སྐབས་སུ་ང་བཅས་ར་རྗེ་བཙུན་སྒྲོལ་མ་བསྟེན་མི་ཅིག་འབད་བ་ཅིན་ཏེ་ག་ཏེ་ར་འགྱོ་སྟེ་འབད་ས་ཅིག་རུང་ཡི་དམ་རྗེ་བཙུན་སྒྲོལ་མ་འདི་སེམས་ལུ་དྲན། ཁ་ལས་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་ཧ་སྭཱ་ཧཱ་ཟེར་མི་སྔགས་འདི་ཚུ་བགྱང་སྟེ་གི་འགྱོ། སྔགས་འདི་ཨིན་ཅི་མིན་ཅི་ང་བཅས་ར་ཏེ་ཁ་ལུ་ཐོན་མ་བགྱང་རུང་བཏུབ་པས། ཏེ་རྩ་བ་ར་རྗེ་བཙུན་སྒྲོལ་མ་ལུ་ཏེ་དད་པ་ཨིན་མས། ཏེ་མོས་གུས་བསྐྱེད་དེ་གི་འགྱོ་བ་ཅིན་ཏེ་དེ་ཚུ་གི་དགྲ་ཡི་འཇིགས་པ་ལོ་ཟེར་མི་འདི་ཚུ་མི་འབྱུང་ཡང་མི་འབྱུང་། བྱུང་སྟེ་འབད་ས་ཅིག་རུང་གླགས་མི་རྙེད་ཟེར། ད་རྗེ་བཙུན་སྒྲོལ་མའི་གི་མཐུ་དང་ནུས་པ་ལས་བརྟེན་ཏེ་ཐུགས་རྗེ་བྱིན་རླབས་ལས་བརྟེན་ཏེ་ཨིན་མས། ད་ང་བཅས་ར་སྒྲོལ་མ་བཏང་ཟེར་བ་ཅིན་མང་ཆེ་བ་གིས་ད་སྒྲོལ་མ་21་འདི་ཆོག་དགོཔ་འདྲས་མནོ་ཨིན་མས། དེ་དེ་ཅིག་སྒྲོལ་མ་21་འདི་ཏེ་ཕྱག་འཚལ་སྒྲོལ་མ་21་ལུ་བསྟོད་པ་ཨིན་མས། གཙོ་བོ་འདི་ང་བཅས་ར་ཨ་ནི་སྔགས་འདི་ར་བགྱང་ནི་འདི་ཨིན། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་རིག་སྔགས་ཡི་གེ་10་པ་ཟེར། ད་དེ་གི་ལོ་རྒྱུས་མར་འོག་ལས་མར་ཐོན་འོང་། ད་ཨ་ནི་བ་བྱིན་རླབས་ཆེཝ་ག་ནི་ཡང་མེད་ཨིན་མས། ཏེ་གནམ་མེད་ས་མེད་མ་ཤེས་རུང་ག་ནི་ཡང་མེད། རྗེ་བཙུན་འཕགས་མ་སྒྲོལ་མ་ཁྱོད་མཁྱེན་ནོ། འཇིགས་དང་སྡུག་བསྔལ་ཀུན་ལས་བསྐྱབ་ཏུ་གསོལ་ཟེར་མི་ཚིག་ཚིག་གཉིས་ར་མས། དེ་མ་ཤེས་མི་ག་ཡང་མེད་སྨོ་ཤིག་ལགས། དེ་ལྷབ་སྟེ་འབད་དེ་འབད་ས་ཅིག་རུང་ཡིད་དུ་ཆུད་པོ་བྱང་ཚུགས་པའི་གི་ཨིན་མས་པ་ཏེ་དེ་ཚུ། དེ་བཟུམ་སྦེ་སྔགས་འབད་དེ་འབད་ས་ཅིག་རུང་ཡིག་བརྒྱ་བཟུམ་སྦེ་ཏེ་སྔགས་གནམ་མེད་ས་མེད་ཡི་གུ་100་སྦེ་མེད། ཡི་གུ་ཡིག་འབྲུ་10་ར་ཨིན། ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་ཨིན་མས། ད་ཨ་ནི་སྦེ་ད་ག་ནི་ཡང་མ་ཤེས་ཏེ་འབད་ས་ཅིག་རུང་སེམས་ཁ་ལས་ཏེ་ཏཱ་ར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 ེ་ཟེར་ཨ་ནི་སྒྲོལ་མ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 ་ཟེར་བགྱང་སྟེ་འགྱོ་རུང་བཏུབ་ཟེར་མས། དེ་གནམ་མེད་ས་མེད་བྱིན་རླབས་ཀྱི་ཚན་ཁ་བསམ་གྱིས་མི་ཁྱབ་པ་ཨིན་ཟེར་ཨིན་མས། ད་ཨ་ནི་སྦེ་ཡོད་ལགས། ད་ཨ་ནི་འདི་ཚུ་ཏེ་ང་བཅས་ར་རྒྱས་པ་ཏེ་བཏང་མ་ཚུགས་པའི་གི་འོག་ལས་ད་གཙོ་བོ་འདི་ཏེ་ང་ར་རྗེ་བཙུན་སྒྲོལ་མའི་གི་རྣལ་འབྱོར་དང་མ་འབྲལ་ཟེར་བའི་སྐབས་སུ་ལུ་ཏེ་སྒྲོལ་མའི་གི་སྐུ་ཡིད་ལུ་དྲན། དེ་བཟུམ་སྦེ་ཏེ་གཟུངས་སྔགས་ཡི་གེ་10་པ་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ་ཟེར་མི་འདི་དྲོ་པ་ཉི་མ་ཕྱི་རུ་ནམ་དུས་ཚོད་ཐོབ་ད་ལུ་བགྱང་འབད་བ་ཅིན་དེ་ལས་ཏེ་སྒྲོལ་མའི་གི་ཏེ་རྣལ་འབྱོར་པ་ཟེར་སླབ་རུང་ཡང་ཨ་ནི་ཚུ་ཨིན་མས་ལགས། ད་དེ་ལས་ང་བཅས་ར་སྤྱིར་བཏང་གི་ཏེ་འཇིགས་པ་བརྒྱད་ཀྱི་ནང་ལས་ཕར་ལུ་ ཏེ་ད་སེང་གེ་གླང་ཆེན་མི་སྦྲུལ་ཆོམ་རྐུན་དང་། ལྕགས་སྒྲོག་རྒྱ་མཚོ་ཤ་ཟའི་འཇིགས་པ་དང་། ཞི་མཛད་ཟླ་བའི་འོད་ལྟར་བསིལ་བའི་སྐུ། རྗེ་བཙུན་སྒྲོལ་མ་ཡུམ་ལ་ཕྱག་འཚལ་ལོ་ཟེར། ཏེ་རྒྱ་གར་གྱི་སློབ་དཔོན་ཉི་མ་སྦས་པ་ཨིན་ན་ཅིག་གིས་མཛད་པའི་གི་ཏེ་འཇིགས་པ་བརྒྱད་སྐྱོབ་ཀྱི་གསོལ་འདེབས་ཅིག་ཡོདཔ་ལགས། ད་ཨ་ནི་དང་འཁྲིལ་ཏེ་གི་འབདཝ་ད་ད་དང་པོ་སེང་གེའི་འཇིགས་པ་ལས་སྐྱབས་པ་འདི་མས། ད་སེང་གེ་ཟེར་མི་འདི་ཏེ་ད་ང་བཅས་ར་མཁས་དབང་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་ཨིན། ཏེ་ད་ག་ཅི་ལོ། གངས་ཀྱི་སེང་གེ་གང་ཡང་མ་མཆིས་ཤིང་། གེ་སར་རྒྱལ་པོ་གུད་དུ་མི་བཞུགས་མིན་ཟེར། སྙན་ངག་མཁན་ལ་ཅི་ཡང་སྣང་ཡང་སྣང་ཟེར་ཏེ་མི་འདི་ད་ཨ་ནི་ད་ང་བཅས་ར་སྙན་ངག་མཁན་འདི་ཚུ་གིས་བཟོ་བཟོཝ་ཨིན་ཟེར། ད་སེང་གེ་ད་རེས་ནངས་པ་ང་བཅས་ར་དང་པོ་ཡར་རྒྱ་ནག་རྒྱ་ནག་ལས་སྦེ་བོད་ལུ་དར། བོད་ལུ་སྦེ་ང་བཅས་ནཱ་འབྲུག་ལུ་དརཝ་ད་ད་རེས་ནངས་པ་ང་བཅས་ར་སེང་གེ་དཀརམོ་ཟེར་བྲིས་ནི་ཡོདཔ་སྨོ། བཟོ་འདི་རོ་ཁྱི་འདམ་སེང་བཟུམ་སྦེ་ཨིན་མས། དེ་ལས་ཏེ་ད་སེང་གེ་དཀརམོ་ལུ་ད་ཆིབས་སོངམ་ད་ལུ་རྣམ་སྲས་ཀྱི་ཆིབས་སྦེ་སེང་གེ་དཀརམོ། ཚེ་རིང་མའི་ཆིབས་སྦེ་སེང་གེ་དཀརམོ། དེ་བཟུམ་སྦེ་ཡི་དམ་གྱི་ལྷ་ཡང་མང་ཤོས་ཅིག་སེང་གེ་དཀརམོ་གི་ཆིབས་འདི་འོང་མི་འདུག། ད་ཨ་ནི་སྦེ་འབདཝ་ད་ལུ་མཁས་དབང་དགེ་འདུན་ཆོས་འཕེལ་གྱིས་ཏེ་སེང་གེ་ཡོད་མི་ལུ་དཔྱད་པའི་གི་གཏམ་འདི་ཚུ་ཡང་འདུག་པ། ཨ་ནི་འབདཝ་ད་ལུ་སེང་གེ་ཡང་རྒྱ་ནག་ལས་བོད་ལུ་དར། བོད་ལུ་ང་བཅས་ཀྱི་འབྲུག་ལུ་དར་འོང་མི་ཨ་ནི་རོ་ཁྱི་འདམ་སེང་བཟུམ་འདི་ཏེ་སེང་གེ་འདི་མིན་ནུག་ཟེར་མས་པ། གངས་ཀྱི་སེང་གེ་ཟེར་མི་འདི་ཨིན་མས། གངས་ལུ་འབད་བ་ཅིན་ད་རེས་ནངས་པ་ཡོངས་གྲགས་སི་ནོ་ལེ་པརཌ་ཟེར་གངས་གཟིག་ཟེར་མི་འདི་ཚུ་ཨིན་མས། གངས་ནང་ཕར་འཁྱམས་སྡོད་མི་འདི་ཨིན་མས། ཏེ་དེ་བཟུམ་མའི་གི་སེང་གེ་དེ་ལས་ཏེ་གནམ་མེད་ས་མེད་བཟོ་རོ་ཁྱི་འདམ་སེང་བཟུམ་སྦེ། དེ་ལས་ཏེ་གནམ་མེད་ས་མེད་ཀྱི་གཡུ་རལ་སྔོན་པོ་སྦེ་ཏེ་འབད་མི་འདི་མིན་ནུག་ཟེར། ཨིན་རུང་ཡང་ང་བཅས་ར་དང་ཕུ་གི་རྣམ་ཐར་འདི་ཚུ་ནང་ལུ་བལྟཝ་ད་ལུ་བླམ་རྒྱལ་བ་གོང་མ་འདི་ཚུ་གིས་སེང་གེ་དཀརམོ་གཟིགས་པའི་གི་ལོ་རྒྱུས་འདུག། ཨིན་མས། དཔེར་ན་ལུ་ང་བཅས་ར་གྲོ་མོ་དགེ་བཤེས་ཟེར་མི་འདི་ཏེ་གནམ་མེད་ས་མེད་ཀྱི་ཏེ་སྐད་གྲགས་ཡང་གྲོ་མོ་དགེ་བཤེས་མེན་མས། ག་ཅི་ལོ་ཀརྨ་པ་ག་ཨིན་ན། ད་དེ་མ་ར་ཀརྨ་པ་སྐུ་ཕྲེང་ག་ཨིན་ན་མ་ཤེས། ཨ་ནི་ཏེ་ཇོ་མོ་ལྷ་རི་སྒང་ལུ་དེ་ལས་ཏེ་སྒྲུབ་པ་གནང་སྟེ་གི་བཞུགསཔ་ད་ལུ་ད་ཨ་ནཱ་ལུ་ཇོ་མོ་ལྷ་རི་སྒང་གི་གནས་བདག་ཇོ་མོ་ལྷ་རི་ཟེར་མི་འདི་ར་ཨ་ནི་གནས་བདག་གི་མིང་འབད་དོ་བ། ཨ་ནི་གནས་པའི་གི་མིང་འདི་ཕར་གངས་འདི་གུ་ཆགས་ཏེ་ཇོ་མོ་ལྷ་རི་ཟེར་སླབ་མས། ཇོ་མོ་ལྷ་རི་ཟེར་མི་འདི་ཡར་གངས་འདི་གི་གནས་འདི་གི་མིང་ཨིན། མོ་ར་མོ་ཨིན་མས། ད་ཨ་ནི་ཀརྨ་པ་ད་སྐུ་ཕྲེང་འདི་ད་ང་སེམས་ཁར་མ་བབ་ལས་མིན་ནུག། ད་སྐུ་ཕྲེང་མང་ར་མང་ནི་འདི་གིས་ད་སྐུ་ཕྲེང་17པ་གུ་ལྷོད་མི་སྨོ། ཨ་ནི་ཁོ་ཡང་ཇོ་མོ་ལྷ་རི་ལུ་ཏེ་སྒྲུབ་པ་རྐྱབ་བཞུགསཔ་ད་ལུ་ཏེ་རོགས་ཨ་ནི་ཇོ་མོ་ལྷ་རི་གི་གནས་བདག་འདི་གིས་གནམ་མེད་ས་མེད་དད་པ་སྐྱེས་ཏེ་གི་སྦེ་ཏེ་སེང་གེ་དཀར་མོའི་གི་ཨོམ་དཀར་ཡོལ་གང་ཕུལ་ཕུལ་ཡི་ཟེར་མས་པ་ལགས། ཨ་ནི་སེང་གེ་དཀར་མོའི་གི་ཨོམ་དཀར་ཡོལ་གང་ཕུལ་མི་འདི་དེ་ལས་ཀརྨ་པ་ཏེ་ཆོས་རྗེ་ཀརྨ་པ་རིན་པོ་ཆེ་གིས་ཁོ་ར་མ་བཞེས་པར་དེ་ལས་ཏེ་ཨ་ནི་ད་འགྲོ་བ་མི་ཐམས་ཅད་ལུ་ཕན་ནི་གི་དོན་དག་ལུ་ཨིན་ཟེར། ད་ཨ་ནི་ལུ་འདི་གིས་སྦེ་ཀརྨ་པའི་རི་ནག་ཟེར་ད་རེས་ནངས་པ་ཏེ་ཀརྨ་པའི་རི་ནག་འདི་གནམ་མེད་ས་མེད་རྩ་ཆེ་དྲགས་ཨིན་མས་ལགས། ད་ཨ་ནི་ཁོ་གིས་སྒྲིག་སྒྲིགཔ་ཨིན་ཟེར་ད་མ་ར། ཨ་ནི་ད་འདི་སེང་གེ་དཀརམོ་ཇོ་མོ་ལྷ་རི་གིས་ད་ཨ་ནི་གི་ཕུལ་མི། ད་ཨ་ནི་སྐབས་སུ་ལུ་སེང་གེ་དཀརམོ་ཟེར་མི་གི་ཨོམ་འདུག་པ་ཏེ་སྨོ་ཤིག། ད་ཨ་ནི་སེང་གེ་དཀར་མོའི་གི་ཨོམ་དཀར་ཡོལ་གང་ཕུལཝ་ད་ལུ་དེ་ལས་ཨ་ནི་ད་ལུ་འདི་གིས་སྦེ་ཏེ་རྒྱལ་བ་ཀརྨ་པ་ད་སྐུ་ཕྲེང་འདི་ང་གི་སེམས་ཁར་མིན་ནུག། ད་ཨ་ནི་གི་རི་ནག་སྒྲིག་སྟེ་གི་སྦེ་ཀརྨ་པའི་རི་ནག་ཟེར་གནམ་མེད་ས་མེད་ཀྱི་ད་ང་བཅས་ར་གྲིབ་དང་མི་གཙང་བ་ལུ་དག་ནི། ང་བཅས་ཀྱི་རྒྱུད་ལུ་གདོན་བགེགས་འབྱུང་པོ་ལ་སོགས་པ་ཡོད་རུང་ཞི་ནི། ད་རྒྱུད་ལུ་ཐར་པའི་ས་བོན་བཞག་ནི། ད་ཀརྨ་པའི་རི་ནག་ཟེར་རིག་པའི་གི་ནང་ལས་ད་བོད་ལུ་སྐད་གྲགས་ཆེ་ཤོས། ཀརྨ་པའི་རི་ནག་དང་དབང་ཆེན་དེ་ལས་ཀློང་ཆེན་དབུ་ཀླད་ཟེར་མི་འདི་ཚུ་མས་པ། ཏེ་རིག་པའི་ནང་ལས་སྐད་གྲགས་ཆེ་ཤོས། དེ་ལས་བྲམ་ཟེ་སྐྱེ་བདུན་གྱི་རིལ་བུ་ཟེར་མི་འདི་ཚུ། ད་ཨ་ནི་ང་བཅས་ར་བྲམ་ཟེ་སྐྱེ་བདུན་གྱི་ཏེ་ཤ་འདི་ཚུ་ཡང་ཏེ་རོགས་གྲུབ་པ་བརྙེས་པའི་གི་ད་གྲུབ་ཐོབ་འདི་ཚུ་གིས་ཐོབ་དོ་ཨིན་མས་ལགས། ད་དེ་ཚུ་གིས་མངོན་ཤེས་ཀྱིས་གཟིགསཔ་ད་ལུ་ཏེ་བྲམ་ཟེ་གི་ཤ་ཨིན་ན་མེན་ན་བྲམ་ཟེ་སྐྱེ་བ་བདུན་པ་ཨིན་ན་མེན་ན་ད་ཤེས་དོ་མས་པ། ཏེ་དེ་མེན་པ་ཅིན་ཏེ་ང་བཅས་ར་ཤ་ཐོབ་ཚད་ཅིག་མི་ཐོབ་པས། ད་ཨ་ནི་འདི་ཚུ་མས་པ། ད་ཨ་ནི་སྦེ་འབདཝ་ད་ལུ་ད་སེང་གེ་ཟེར་མི་འདི་གུ་ལུ་ཕར་ལོ་རྒྱུས་འགྱོ་དོ་སྨོ་ཤིག། ད་ཨ་ནི་ཏེ་མཁས་དབང་དགེ་འདུན་ཆོས་འཕེལ་གྱིས་འབད་བ་ཅིན་ད་ཨ་ནི་གངས་ཀྱི་སེང་གེ་བོད་ལུ་ང་བཅས་བོད་ལུ་བྲི་མི་འབྲུག་ལུ་བྲི་མི་འདི་ཚུ་ཏེ་རྒྱ་ནག་ལས་མར་ཏེ་དར་འོངམ་མས། གངས་ཀྱི་སེང་གེ་ཟེར་མི་ཅིག་མིན་ནུག། སེང་གེ་ཟེར་མི་འདི་མདོ་སྡེ་འདི་ཚུ་ནང་ལུ་མཇལ་འབད་དེ་འབད་ས་ཅིག་རུང་ཏེ་མར་ད་ལྟོ་རྒྱ་གར་ནང་ཡོད་མི་གི་སེང་གེ་ཏེ་ལ་ལུ་ཅིག་དཀརཔོ་ཚ་སུ་ཅིག་སྦེ་ཐོན། མང་ཆེ་བ་ཅིག་ཨ་ནི་སེརཔོ་ཚ་སུ་ཅིག་སྦེ་སྨོ། ད་སེང་གེ་འདི་ཏེ་ག་ཡོངས་གྲགས་ཨིན་མས། ད་རེས་ནངས་པ་འདི་ཏེ་ད་ང་བཅས་ར་ནེ་ཤ་ནཱལ་ཇི་ཨོ་གྲ་ཕི་ལོ་ཨེ་ནི་མཱལ་པི་ལེནཊ་ལོ་ཟེར་འདུག་པ་སྨོ། ད་ཅ་ནཱལ་ཨ་ནི་ཚུ་ནང་བལྟ་བ་ཅིན་ཏེ་ག་དེམ་ཅིག་མཐོངམ་མས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་སེང་གེ་འདི་མར་རྒྱ་གར་ནང་བྱུང་མི་འདི་ར་ཨིན་མས་ཟེར། དེ་ཡང་བོད་ཀྱི་འདི་རྒྱ་ནག་གིས་ཤན་ཞུགས་ཞུགསཔ་ཨིན་པས་ཟེར་མི་ཅིག། ཨིན་རུང་ཏེ་རོགས་ད་སྔོན་བྱོན་རྒྱལ་བ་གོང་མ་གྲུབ་ཐོབ་འདི་ཚུ་གིས་སེང་གེ་དཀརམོ་གཟིགས་པའི་གི་ལོ་རྒྱུས། སེང་གེ་དཀརམོ་གི་ཨོམ་དཔེ་ད་ལྟོ་ང་གིས་ཞུ་བཟུམ་འདྲཝ་ཅིག་འབད་བ་ཅིན་ད་ཨ་ནི་སེང་གེ་དཀརམོ་གི་ཨོམ་གྱི་རིལ་བུའི་ལོ་རྒྱུས་འདི་ཚུ་འབདཝ་ད་ལུ་ད་མཐའ་གཅིག་ཏུ་མེད་པ་ཡང་མི་ཁྱབ་ནི་མས་པ། ཏེ་གང་ཟག་ལས་དང་སྐལ་བ་ལྡན་པ་འདི་ཚུ་ལུ་ཏེ་རོགས་སེང་གེ་དཀརམོ་འདི་མཐོང་དོ་འོང་མས། ད་ལ་ལུ་ཅིག་གིས་སླབ་མས། སེང་གེ་དཀརམོ་ཟེར་མི་འདི་ག་དེ་སྦེ་སྨོ་འོངམ་སྨོ་ཟེར་བ་ཅིན་ཁོ་མ་པ་བྱ་རྒོད་ཀྱི་ཕྲུ་གུ་ཨིན་ཟེར་ཨིན་མས། བྱ་རྒོད་ཀྱི་ཕྲུ་གུ་འབདཝ་ད་བྱ་རྒོད་ཀྱི་ཚང་ནང་ལུ་སྒོང་རྡོག་གསུམ་དེ་ཅིག་ཡོད་པ་ཅིན་དེ་ལས་ཨ་ནི་སྒོང་རྡོག་གཉིས་འདི་བྱ་རྒོད། དེ་ལས་གཅིག་འདི་ཨ་ནི་སྦེ་སེང་གེ་དཀརམོ་སྦེ་ཐོན་མི་ཟེར་མི་ཅིག་འདུག། ད་དེ་གཏམ་རྒྱུད་གནམ་མེད་ས་མེད་ཀྱི་ཧིང་སངས་ས་ཅིག་མིན་ནུག། ལ་ལུ་ཅིག་གིས་འབད་བ་ཅིན་ཨ་ནི་རོ་ཁྱི་གི་ནང་ལས་ཏེ་རོ་ཁྱི་ཨ་ནི་འདམ་སེང་ཟེར་སླབ་མས་པ། ད་ཨ་ནི་འདམ་སེང་ཟེར་མེན་གངས་སེང་ཟེར་སླབ་དགོ་ཟེར། ཨ་ནི་ཡང་ ག་ཅི་ལོ་ཨ་ནི་གངས་སེང་གེ་དཀར་མོ་གི་ཕྱུ་གུ་བཟུམ་སྦེ་ར་ཁོ་ཡང་ཨ་ནི་བྱ་རྒོད་ཀྱི་ཕྱུ་གུ་ནང་ལས་ཐོན། སྒོང་རྡོག་ནང་ལས་ཐོན་འབདཝ་ད་ལུ་ད་ཨ་ནི་ཕྱུ་གུ་འདི་བྱ་རྒོད་ཀྱི་ཨ་ནི་སྒོང་རྡོག་འདི་ཡར་སྤོག་སྟེ་གི་སྦེ་ད་ཨ་ནི་ཕྱུ་གུ་བཏོནམ་ད་ལུ་ཏེ་ཨ་ནི་རོ་ཁྱི་ཕྱུ་གུ་འདི་ཐོནམ་ད་ཏེ་ཁོ་རའི་གི་རིགས་མེན་པར་ཏེ་དེ་བྱ་ཡི་རིགས་ཨིན་མས་ཟེར། ཏེ་མང་ཆེ་བ་ཅིག་ཤི་ནུག་ཟེར་མས། ལ་ལུ་ཅིག་ཁོང་ར་གིས་ར་ཟ་ད་ཟེར། ཏེ་ལ་ལུ་ཅིག་ཁོང་ར་གིས་ཨ་ནི་དེ་ཁོ་གི་ཕྱུ་གུ་མེན་མས་ཟེར་ཡར་ཏེ་ཚང་ནང་ལས་མར་བཀོ་ད་ཟེར་མས། ད་བྱ་རྒོད་ཀྱི་ཚང་འདི་ཡར་བྱ་གནམ་མེད་ས་མེད་གངས་སྦོམ་གུ་ལས་མར་ཆགས་སྡོདཔ་མས་པ་ཏེ། ད་ཨ་ནི་ཡར་ལས་མར་བཀོཝ་ད་ལུ་ཏེ་ལ་ལུ་ཅིག་ང་བཅས་ར་ལས་ཀྱི་དབང་གིས་སྦེ་དེ་ལས་ཏེ་མ་ཤི་བར་མར་ཚལ་མ་དང་ད་སྤང་ཐང་ཨ་ནི་བཟུམ་འཇམ་ཏོང་ཏོ་ཡོད་པ་ཅིན་ཨ་ནཱ་ཆགས་སྡོད་དེ་གི་སྦེ་ཨ་ནི་ལས་སྦེ་ཏེ་ང་བཅས་ར་ད་རེས་ནངས་པ་ཨ་ནི་འདམ་སེང་གནམ་མེད་ས་མེད་ཀྱི་ཨ་ནི་ཏེ་ལེགས་ཤོམ་རོ་ཁྱི་ཨ་ནི་ཆུང་ཀུ་ཨ་ནི་རོ་ཁྱི་འདམ་སེང་ལེགས་ཤོམ་འདི་ཕོརཔ་ཅིག་ནང་ལུ་ཤོང་ཟེར་མས་པ་ཏེ། ཕོརཔ་ཅིག་ནང་ལུ་ཤོང་མི་ཟེར། ད་ཨ་ནི་འདི་ཚུ་ཨིན་ཟེར་སླབ་མི་ཅིག་འདུག། ད་འདི་ཚུ་ཏེ་གཏམ་རྒྱུད་མེན་པར་ཁུངས་དག་པའི་གི་ཡིག་ཆ་ག་ནི་ཡང་མིན་ནུག་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ནཱ་སེང་གེ་འཇིགས་པ་ལས་སྐྱབས་ཟེར་བའི་སྐབས་སུ་ལུ་ཏེ་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་སེང་གེ་དང་ཕྱད་དགོ་པས་མིན་ནུག། སེང་གེ་བལྟ་དགོ་པ་ཅིན་ལཱ་ཁག་སྦེ་དེ་ལས་ཡང་ན་ཕར་སྤྱིར་ཁ་ནང་ཟེར་སླབ་པས་སྨོ། ཟུ་ནང་ཕར་འགྱོ་དགོ་པས། ཡང་ན་ཨ་ཕི་རི་ཀ་ལས་ཕར་ཏེ་ཀྲུའུ་ནང་འགྱོ་དགོ་པས། གཞན་སེང་གེ་དེ་སྦེ་ཕྱད་མི་ཚུགས་པས། དང་ཕུ་འབད་བ་ཅིན་ང་བཅས་ར་ད་རེས་ནངས་པ་བཟུམ་སྦེ་ཡར་རྒྱས་མེད། ལམ་འདི་ཚུ་ཆ་མཉམ་ར་མང་ཆེ་བ་ཏེ་ཕར་དང་ཚུར་རྒྱུ་འགྲུལ་འདི་ཏེ་ནགས་ཚལ་རི་བྲག་ཨ་ནི་འདི་ཚུ་ནང་ཕར་འཐབ་དགོཔ་ད་ལུ་ཏེ་སེང་གེ་སྟག་གཟིག་དོམ་འདི་ཚུ་ཏེ་འཇིགས་པ་གནམ་མེད་ས་མེད། དང་ཕུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་འབད་དེ་འབད་ས་ཅིག་རུང་ཏེ་མང་ཆེ་བ་འདི་སྟག་དང་གཟིག་གིས་གནམ་མེད་ས་མེད་ཅིག་ཟ་ཡི་ལོ་རྒྱུས་མེད་ཨིན་མས། མི་མང་ཤོས་དོམ་དང་ཕྱད། དོམ་གིས་མིག་ཏོ་ཞརཝ་བཟོ་བཟོཝ། དོམ་གིས་ལྷ་པ་སྤོ་བཀོ་བཀོཝ། དོམ་གིས་རྣམ་ཅོ་སྤོ་བཀོ་བཀོཝ། ཨ་ནི་བཟུམ་ལེ་ཤ་ཐོན་ནི་ཡོད། དང་ཕུ་ང་བཅས་ནཱ་ག་ཡང་ནགས་ཚལ་སྦེ་ཏེ་ལམ་འདི་ཆ་མཉམ་ནགས་ཚལ་ནང་ཕར་འགྱོ་དགོཔ་ད་ཁྲིག་ཁྲི་ར་ཨ་ཁུ་དོམ་དང་ཕྱད། དེ་ལས་ཨ་ཁུ་དོམ་གིས་དེ་ལས་རྡེའུ་ལྕག་ཐེངས་པོ་ཅིག་ཏེ་གདོང་གུ་རྐྱབ་པ་ལས་ལ་ལུ་ཅིག་གདོང་ཁ་ཆ་མཉམ་སྤོ་བཀོ་བསད། ད་ཨ་ཙི་རེ་ཨ་ནི་སྦེ་ཕར་ཚུར་བཟུང་མི་འདི་ཚུ་ལ་ལུ་ཅིག་མིག་ཏོ་གུ་ཕོག་པ་ཅིན་མིག་ཏོ་བཏོན་བཀོ། རྣམ་ཅོ་གུ་ཕོག་པ་ཅིན་རྣམ་ཅོ་སྤོ་བཀོ། ལ་ལུ་ཅིག་ལྷ་པ་གུ་ཕོག་ལྷ་པ་སྤོ་བཀོ་བཀོ་མི་རེ་རེ་གཉིས་ང་བཅས་ཀྱིས་མཐོང་ཅི། ད་ད་རེས་ནངས་པ་འདི་ད་ཧ་ལམ་རྫོགས་སོ་ནུག། ད་ཨ་ནི་སྦེ་འབདཝ་ད་ལུ་སེང་གེ་གི་འཇིགས་པ་ཟེར་མི་འདི་ཨ་ནི་མས། ད་སེང་གེ་ད་ང་བཅས་ར་ནགས་ཚལ་ནང་ཕར་འགྱོཝ་མ་གཏོགས་ཅིག་པོ་ཏེ་བ་ཛ་འདི་སེང་གེ་དང་མི་ཕྱད་པ་ཏེ་སྨོ་ཤིག། ད་ཨ་ནི་སེང་གེ་འཇིགས་པ་ལས་ག་དེ་སྦེ་སྐྱབས་ནུག་ཟེར་བ་ཅིན་ཧེ་མ་ཏེ་ཤིང་འཐུ་སྟེ་སྡོད་མི་ཅིག། ཏེ་ལྟ་བུ་ན་བུ་ཁོ་ཤིང་འཐུ་བར་འགྱོ་དོ་མས། ད་ཨ་ནི་ཉིནམ་ཅིག་འབདཝ་ད་ལུ་ཁོ་ནགས་ཚལ་ནང་ཤིང་འཐུ་བར་སོངམ་ད་ལུ་དེ་ལས་ནགས་ཚལ་ནང་ཡོད་མི་གི་སེང་གེ་ཨམ་སེང་གེ་གི་ཨའི་གནམ་མེད་ས་མེད་ལྟོཝ་བཀྱེས་བཀྱེསཔ་ཅིག་དང་ཕྱད། དེ་ལས་སེང་གེ་འདི་གིས་ཏེ་ཐེངས་པོ་ཅིག་པོ་ཏེ་འཐུ་ཞིནམ་ལས་ཁ་ནང་བཙུགས་སྦེ་ཏེ་ཟ་ནི་སྦེ། ཏེ་ཕར་ཚང་ནང་འབག་སྟེ་ཟ་ནི་སྦེ། ཏེ་ཁ་ནང་བཙུགས་འཐུ་འབག་སྦེ། ཏེ་འབདཝ་ད་ལུ་དེ་ལས་ཏེ་སེང་གེ་འདི་གིས་ཚང་གི་ཁ་ཐུག་ལུ་འབག་འགྱོཝ་མས་ཟེར་མས། འགྱོཝ་ད་ལུ་དེ་ལས་ཨ་ནི་མི་འདི་ཏེ་ཁ་ནང་ཚུད་མི་འདི་གནམ་མེད་ས་མེད་འདྲོག། ཡ་ད་འབདན་ང་སེང་གེ་གི་ཁ་ལུ་ཚུད་ཚུདཔ་སྨ་རེ། ད་ང་ཤི་ནི་འོང་མས་མནོ། ཏེ་ད་དེ་ལས་ཏེ་ཕྲང་ཕྲང་ཏེ་ད་འཇིགས་པ་ཐམས་ཅད་ལས་སྐྱབས་པའི་གི་ལྷ་རྗེ་བཙུན་སྒྲོལ་མ་ཅིག་ཡོད་གསུངས་མས་ཟེར། ཏེ་རྗེ་བཙུན་འཕགས་མ་སྒྲོལ་མ་ཁྱོད་མཁྱེན་ནོ། འཇིགས་དང་སྡུག་བསྔལ་ཀུན་ལས་བསྐྱབ་ཏུ་གསོལ་ཟེར། ད་ཨ་ནི་སྦེ་ཏེ་གསོལ་བ་བཏབ་སྨོན་ལམ་བཏབ་ད་ལུ་ཡུད་ཐེངས་ཅིག་གི་ནང་འཁོད་ལུ་ཏེ་ཕར་སེང་གེ་གི་ཚང་འདི་གི་གདོང་ཁར་ལྷོདཔ་ཅིག་ཏེ་ད་སེང་གེ་ཚང་གི་གདོང་ཁར་ར་ཏེ་ང་བཅས་ར་ཨམ་སྲུ་གཟུགས་ཁ་ལུ་ཏེ་ཤིང་གི་ཤོམ་ད་གི་གྱོན་གྱོན་ད་རེས་ནངས་པ་རི་ཁྲོད་ལོ་མ་གོན་མ་ཟེར་ཡོདཔ་སྨོ། ཨ་ནི་གཟུགས་ཁ་ལུ་མ་ཏེ་ཤིང་གི་ཤོམ་ད་དེ་ཏེ་ད་རེས་ནངས་པ་གི་ཕར་ཨ་ཕི་རི་ཀ་གི་ཡུལ་དེ་ལས་ཕར་ཨིན་ཌོ་ནེ་ཤི་ཡ་ཨ་ནི་ཚུ་ནང་མས་འདུག་པ། ཏེ་གཟུགས་ཁ་ལུ་ཨ་ནི་ཤིང་གི་ཤོམ་ད་གི་གོ་ལ་གྱོན་སྡོད་མི་ཨ་ནི་བཟུམ་སྦེ་ཤིང་ལོ་གྱོན་མི་གི་ཏེ་ད་ཨམ་སྲུ་ཅིག་འོང་མི་ཤུལ་ལས་སེང་གེ་འདི་གི་ཁ་ལས་དེ་ལས་ཁོ་ཤོབ་ཅིག་དེ་ལས་ཏེ་ཡུད་ཐེངས་ཅིག་གི་ནང་འཁོད་ལུ་ཁོ་ཁོ་རའི་གཡུས་ཁ་ལུ་བསྐྱལ་ད་ནུག་ཟེར་མས། ད་ཨ་ནི་འདི་ཚུ་ཏེ་རྗེ་བཙུན་སྒྲོལ་མ་གིས་སེང་གེ་གི་འཇིགས་པ་ལས་སྐྱོབ་པའི་གི་ལོ་རྒྱུས་མས། ཏེ་སེང་གེ་ཟེར་མི་འདི་ཚུ་གནམ་མེད་ས་མེད་ཀྱི་ཤ་ཁྲག་ལུ་རྔམ། ལྷག་པར་དུ་སེང་གེ་ལྟོཝ་བཀྱེས་བཀྱེས་པའི་གི་སེང་གེ་གི་ཁ་ལས་ད་ཨ་ནི་སྦེ་སྐྱབས་དོ་འདྲཝ་ཅིག་འབད་བ་ཅིན་ཏེ་གཞན་འདི་ཏེ་ལོ་རྒྱུས་སླབ་མ་དགོ་པས་སྨོ་ཤིག། ད་ཨ་ནི་འབདཝ་ད་འཇིགས་པ་ཆེན་པོ་བརྒྱད་ཀྱི་ནང་ལས་ཏེ་དང་པོ་འདི་སེང་གེ་གི་འཇིགས་པ་ལས་སྐྱབས་པ་དེ། གཉིས་པ་འདི་གླངམོ་ཆེ་གི་འཇིགས་པ་ལས། གླངམོ་ཆེ་གི་འཇིགས་པ་འདི་ད་རེས་ནངས་པ་ང་བཅས་ར་འབྲུག་རྒྱལ་ཁབ་ནང་ཡང་འདུག། ཏེ་མར་ང་བཅས་ལྷོ་མཚམས་ལས་མར་སྡོད་མི་འདི་ཚུ་ཏེ་གླངམོ་ཆེ་གི་སྲནམ་ལེ་ཤ་ཐོན་ཡི་སྨོ་ཤིག་ལགས། ཏེ་གླངམོ་ཆེ་གི་འཇིགས་པ་ག་དེམ་ཅིག་འདུག། ཏེ་དེ་ང་བཅས་ར་ག་ཡི་གི་མིག་གིས་མཐོང་ས་དང་རྣ་བས་གོ་ས་ཨིན་པས། ད་ཨ་ནི་འདི་ཚུ་ཡང་ང་བཅས་ར་ཏེ་རྗེ་བཙུན་སྒྲོལ་མ་ད་ལྷག་པར་དུ་ང་འབད་བ་ཅིན་ལྷོ་མཚམས་ལས་མར་སྡོད་མི་འདི་ཚུ་ཏེ་རྗེ་བཙུན་སྒྲོལ་མ་བསྟེན། སྒྲོལ་མའི་གི་སྐུ་བཞེངས། སྒྲོལ་མ་ལུ་གསོལཝ་བཏབ་པ་ཅིན་གླངམོ་ཆེ་གི་འཇིགས་པ་འདི་ཞི་འོང་མནོཝ་མས། ཏེ་དེ་མེན་པ་ཅིན་ཏེ་ང་བཅས་ར་གླངམོ་ཆེ་གི་འཇིགས་པ་གི་བྱིའུ་འདི་ལོ་དུས་ཅི་སང་ཕོད་མིན་ནུག། ཏེ་ན་ཧིང་ན་ཧིང་གཞེས་ཡང་ང་བཅས་ར་མི་ལེ་ཤ་ཅིག་ར་བསད་ཅི་སྨོ། ཏེ་ད་ཨ་ནཱ་ལུ་མི་ཨ་ནེམ་ཅིག་བསད་ད་ནུག་ལོ། ཡ་ཨ་ནི་སྦེ་བསད་ད་ནུག་ལོ། ཨ་ནཱ་གི་ཁྱིམ་མེདཔ་བཏང་ནུག་ལོ་ཟེར་ཆ་མཉམ་ར་ཏེ་གླང་ཆེན་གྱི་འཇིགས་པ་ཨིན་མས་ལགས། ཏེ་གླང་ཆེན་ཟེར་མི་འདི་ལ་ལུ་ཅིག་གིས་གླང་པོ་རིན་པོ་ཆེ་ཟེར་རིན་པོ་ཆེ་ཨིན་ཟེར་བརྩིཝ་མས། གླང་ཆེན་ཡོད་རིགས་རྣམས་ཏེ་ད་རིན་པོ་ཆེ་མི་འོང་མས། དཔེར་ན་ང་བཅས་མི་ལུས་རིན་པོ་ཆེ་ཟེར་སླབ་དོ་བཟུམ་ཅིག་ཨིན། མི་ཡོད་ཚད་ཅིག་རིན་པོ་ཆེ་མེན་མས་པ་ཏེ། མི་ལ་ལུ་ཅིག་ཨརཝ་རྐུ་མི་ལ་ལུ་ཅིག་མི་བསད་མི་སྨོ། ཏེ་དེ་ཚུ་རིན་པོ་ཆེ་སྦེ་ཏེ་བཞག་ཐབས་མེད་པ་སྨོ། གླངམོ་ཆེ་འབད་རུང་དེ་སྦེ་ཨིན། གླང་པོ་ཆེ་ས་སྲུང་ཟེར་མི་འདི་ཚུ་འབད་བ་ཅིན་ཏེ་རིན་པོ་ཆེ། དེ་བཟུམ་སྦེ་འཁོར་ལོས་སྒྱུར་བའི་གི་ དེ་ལས་ཏེ་རྒྱལ་པོའི་གི་ཏེ་ད་ཨ་ནཱ་ལུ་རྒྱལ་སྲིད་སྣ་བདུན་གྱི་གྲས་འོང་མི་འདི་ཚུ་འབད་བ་ཅིན་ཏེ་རིན་པོ་ཆེ། ད་གཙོ་བོ་གླང་པོ་ལུ་རིན་པོ་ཆེ་ཟེར་སླབ་དགོ་མི་འདི་ཁོ་གི་མཆེཝ་དང་རུ་ཏོ་འདི་ཚུ་ཏེ་གཞན་ལས་འདི་ཁྱད་དུ་འཕགས་པ་འབད་ནི་འདི་གིས་རིན་པོ་ཆེ་ཟེར་མི་མིང་འདི་ཨ་ནི་སྦེ་ཐོབ་ཐོབཔ་ཨིན་པས། ཨིན་མས། ཨ་ནི་སྦེ་བཞག། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་རེས་ནངས་པ་ཏེ་ད་རིན་པོ་ཆེ་གི་མཚན་ཡོད་པ་ཅིན་གནམ་མེད་ས་མེད་ཀྱི་ཁྱད་དུ་འཕགས་པ་སྦེ་བརྩི་ནི་འདུག་པ། ཏེ་རིན་པོ་ཆེ་འདི་ཏེ་ང་བཅས་ར་མི་ཆ་མཉམ་ར་ཏེ་ད་དམ་པའི་གི་ཆོས་འབད་བ་ཅིན་མི་ལུས་རིན་པོ་ཆེ་ཨིན། དེ་བཟུམ་སྦེ་ང་བཅས་ར་གླངམོ་ཆེ་བཟུམ་ཅིག་འབད་ས་ཅིག་རུང་ཏེ་རིན་པོ་ཆེ་མས། རྟ་ལུ་ཡང་རྟ་མཆོག་རིན་པོ་ཆེ་ཟེར། དམག་རྐྱབ་མི་ལུ་ཡང་དམག་དཔོན་རིན་པོ་ཆེ་ཟེར། ཏེ་རིན་པོ་ཆེ་གི་མིང་ལེ་ཤ་ཐོབ་ནི་ཡོད་ལགས། ད་དེ་ལས་ཕར་ལོ་རྒྱུས་འགྱོ་བ་ཅིན་དེ་ལས་ཨ་རྟག་ར་ཏེ་རིན་པོ་ཆེ་གི་ཁ་བཏང་མས་ཟེར་སླབ་འོང་། ཏེ་ད་དེ་ཚུ་ཙམ་བཞག་ཞིན་ན་ད་ནི་གླང་པོ་ཆེ་ཟེར་མི་འདི་ཏེ་སྤྱིར་བཏང་ང་བཅས་ར་སེམས་ཅན་གྱི་གྲས་ལས་ཏེ་གཞན་ཁོ་གཅན་གཟན་སྦེ་མི་བརྩི་ལགས། གཅན་གཟན་ཟེར་མི་འདི་ཨ་ནི་ལག་པ་ལུ་མདེའུ་བཞག། ཁ་ལུ་མཆེཝ། དེ་ལས་ཟས་འདི་ཤ་དང་ཁྲག་ཟ་དགོ་མི་འདི་ཚུ་ལུ་གཅན་གཟན་ཟེར་སླབ་མས་པ། ད་དེ་ལས་ལག་པ་ལུ་མདེའུ་བཞག་ཡང་མེད། ཏེ་ཁ་ལུ་མཆེཝ་མེད་ཟེར་བ་ཅིན་གླངམོ་ཆེ་འདི་ཚུ་ཏེ་མཆེཝ་འདུག། དེ་འབདཝ་ད་གླངམོ་ཆེ་གི་མཆེཝ་འདི་ཏེ་གནམ་མེད་ས་མེད་ར་ལཱ་མིན་ནུག་པ་ཏེ་སྨོ་ཤིག། བཞེས་སྒོ་ཟཝ་ད་བལྟ་མས། མཆེཝ་བཀལ་ས་ནི་མིན་ནུག། ལྷགས་པ་གིས་མར་ལས་འཐུ་བ་ཅིན་ཏེ་ཁ་ནང་བཙུགས། སྐྱོན་མེད་དོང་ནང་མར་བཏང་དགོ་པས། ཏེ་ཨིན་རུང་ཡང་གླངམོ་ཆེ་འདི་ཚུ་དགྲ་བཀལ་བའི་སྐབས་སུ་ལུ་ཏེ་ཕར་ལས་ཚུར་ཁོང་གིས་མཆེཝ་རྐྱབ་པས་ཟེར་མས་པ་ཨ་ནི། ཨ་ནི་སྦེ་མཆེཝ། ད་ཨ་ནི་གླངམོ་ཆེ་གི་མཆེཝ་གུ་ཏེ་རེག་ཆི་བ་ཅིན་འདི་ཏེ་ཤི་ནི་མ་གཏོགས་ཅིག་གླངམོ་ཆེ་ཟེར་མི་འདི་ཏེ་སེམས་ཅན་ང་བཅས་ར་རི་དྭགས་ཀྱི་ནང་ལས་གླང་ཆེན་འདི་རི་དྭགས་ཀྱི་གྲས་སྦེ་བརྩིཝ་ཨིན། གཅན་གཟན་གྱི་གྲས་སྦེ་མི་བརྩི། ཏེ་ནང་ན་གཅན་གཟན་རི་དྭགས་དང་ཟེར་བའི་སྐབས་སུ་ལུ་ནང་གསེས་ནང་ལུ་གཅན་གཟན་གྱི་རིགས་རི་དྭགས་ཀྱི་རིགས་ད་ཨ་ནི་སྦེ་གནས་ཏེ་སྡོདཔ་མས་སྨོ། ད་ཨ་ནི་སྦེ་ཡོད་པའི་གི་ནང་ལས་གཅན་གཟན་ཏེ་ང་བཅས་ར་རི་དྭགས་འདི་ལུ་ཡང་ཏེ་ད་མཁའ་ལ་འཕུར་བའི་རི་དྭགས། ཏེ་ད་ནང་ན་གནས་པའི་གི་རི་དྭགས་ཏེ་རི་དྭགས་ལེ་ཤ་ཕྱེ་ནི་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་གཅན་གཟན་ཟེར་མི་འདི་ད་ཅི་ང་ཞུ་དོ་བཟུམ་སྦེ་སྟག་གཟིག་དོམ་འཕརཝ་སྤྱང་ཀི་དྲེད་ཟེར་དྲེད་ཟེར་མི་ཅིག་ཡོད་པ། ང་བཅས་ནཱ་འདི་མི་ཡ་བོད་ལུ་འདི་དྲེད་ཟེར་མི་འདི་གིས་ལཱ་ཁག་རྐྱབ་མས་པ། མ་པ་དོམ་གྱི་རིགས་ཚ་སུ་ཅིག་ཨིན་མས་ལགས། ད་ཨ་ནི་འདི་ཚུ་ཏེ་གཅན་གཟན་ཨིན་པས། ལག་པར་མདེའུ་བཞག་འདུག། ཁར་མཆེཝ་འདུག། ཟས་ཤ་ཁྲག་ཟ་དགོ་པས། ཨིན་རུང་ཏེ་ད་དཔེ་བཞག་པ་ཅིན་དོམ་བཟུམ་ཅིག་འབད་བ་ཅིན་ཨིན་ཅི་མིན་ཅི་ཁོ་ཤ་ཟ་དེ་མེན་པར་དོམ་འདི་ག་ཅི་ཟ་རུང་བཏུབ་མི་འདི་མེན་པ་ཁོ། དོམ་བཟུམ་ཅིག་འབད་བ་ཅིན་ཤ་ཡང་ཟཝ་མས། དེ་ལས་ཤ་མོ་ཡང་ཟཝ་མས། གྱོག་མོ་འདི་ཚུ་ཡང་ཟཝ་མས། ཤིང་ཏོག་གི་རིགས་ཡང་ཟཝ་མས། ག་ནི་ཟཝ་མས་ཅིག་ནི་ཆུ་ནང་གི་ཉ་ཡང་བཟུང་ཟཝ་མས་སྨོ། ཏེ་ད་ཨ་ནི་སྦེ་འབདཝ་ད་ལུ་ད་དོམ་འདི་ཨ་ཙི་ཙི་གཅན་གཟན་གཞན་ལས་ཁོ་ཨ་ཙི་ཙི་ཏེ་ང་བཅས་ར་བཞེས་སྒོ་ཟ་ནི་གི་རིགས་ལུ་དཔེར་ན་སེང་གེ་དང་སྟག་གཟིག་འདི་ཚུ་འབད་བ་ཅིན་ཨིན་ཅི་མིན་ཅི་ཤ་ཅིག་བསད་ཟ་ན་མ་གཏོགས་ཅིག་པོ་ཏེ་སེང་གེ་སྟག་འདི་ཚུ་གིས་ཆུ་ནང་ལས་ཉ་བཟུང་ཟ་ས་མི་མཐོང་མས། རི་ཁ་ལས་ཕར་ཤིང་འབྲས་ཟ་ས་མི་མཐོང་མས་སྨོ། ད་ཁོང་ར་ཨ་ཙི་ཙི་རིགས་མ་འདྲཝ་ཨ་ནི་སྦེ་འདུག། ད་དོམ་འདི་ཨ་ནི་སྦེ་འདུག། དོམ་ལུ་ཡང་ཏེ་དོམ་གྱི་ནང་གསེས་ལུ་ཏེ་ང་བཅས་ལུ་གངས་ལུ་གནས་པའི་གངས་དོམ། སྤང་ལུ་གནས་པའི་སྤང་དོམ། ནགས་ལུ་གནས་པའི་ནགས་དོམ་ཟེར་ཨ་ནི་སྦེ་ཕྱེ་ནི་ཡོད་ལགས། ད་ཨ་ནི་སྦེ་བཞག། ད་ལོ་རྒྱུས་གཅིག་སླབ་ས་གཉིས་འགྱོཝ་མས། ད་ད་ལྟོ་གླངམོ་ཆེ་གི་འཇིགས་པ། གླངམོ་ཆེ་ཟེར་མི་འདི་ང་བཅས་ར་གཅན་གཟན་གྱི་གྲས་མེན། ཏེ་རི་དྭགས་ཨིན་པས། ཏེ་ཁོ་ཤ་དང་ཁྲག་ཡང་མི་ཟ་སྨོ་ཤིག། ད་ཤིང་འབྲས་ཀྱི་རིགས་རྩྭ་ཡི་རིགས་ཤིང་གི་རིགས་འདི་ཚུ་ཟཝ་ཨིན་པས། ཏེ་ཨིན་རུང་ཁོ་དུད་འགྲོ་ཅིག་སྦེ་ཏེ་འབདཝ་ད་ལུ་ཏེ་ང་བཅས་ར་ལཱ་ཁག་འདུག་ལགས། ད་ཨ་ནི་འབདཝ་ད་གླང་པོ་ཆེ་གི་འཇིགས་པ་འདི་ད་ལྟོ་ང་བཅས་ཀྱི་ཏེ་འབྲུག་རྒྱལ་ཁབ་ནང་ལུ་ད་རུང་རྒྱ་གར་ནང་འདི་ཡོད་པ་གཞིར་བཞག། རྒྱ་གར་ཐའི་ལེནཌ་ཨིན་ཌོ་ནེ་ཤི་ཡ་ཨ་ནི་ཚུ་ནང་འབད་དེ་ཏེ་གནམ་མེད་ས་མེད་གླངམོ་ཆེ་གི་འཇིགས་པ་གནམ་མེད་ས་མེད་གླང་པོ་ཆེ་ཁྱུ་ཁྱུ་སྦེ་འོངམ་མས་པ། ཏེ་ཁོང་མ་འདི་ད་གང་ལྟར་ཡང་གླང་པོ་ཆེ་ཁྱུ་ཟེར་བ་ཅིན་ཨ་ནི་སྡེ་ཚན་སྦེ་ལ་ལུ་ཁལ་ལ་ལུ་བཅུ་ཐམ་ཨ་ནི་སྦེ་འོངམ་མས། ད་ཧེ་མ་གླངམོ་ཆེ་གི་འཇིགས་པ་ལས་ད་ག་དེ་སྦེ་སྐྱབས་ནུག་ཟེར་བ་ཅིན་ཧེ་མ་གཡུས་ཁ་གི་བུམོ་ཏེ་ལོ་ཏེ་12ལས་མི་ཅིག། དེ་ལས་ཏེ་མོ་ར་མེ་ཏོག་འཐུ་བར་འགྱོ་འགྱོཝ་ཨིན་ཟེར་མས་ནགས་ཚལ་ནང་པ། ཏེ་རྒྱ་གར་ནང་འབད་བ་ཅིན་ང་བཅས་ར་མེ་ཏོག་འཐུ་ནི་འདི་སྤྱིར་བཏང་གི་ལཱ་མེན་པར་མཆོད་པ་ཅིག་ཕུལ་རུང་ཡང་མེ་ཏོག་ཕུལ་དགོ། དགའ་སྟོན་རྟེན་འབྲེལ་ཅིག་བརྩི་རུང་ཡང་མེ་ཏོག་དགོ། དེ་བཟུམ་སྦེ་བུམོ་འདི་ཚུ་ཡང་རྒྱན་ཆ་སྦེ་ད་ཨ་ནི་མ་ལི་ཀ་ཡི་ཕྲེང་བ་ཟེར་ཨ་ནི་མེ་ཏོག་དཀརཔོ་ད་ཨ་ནི་སྦེ་དྲི་ཞིམ་ཏོག་ཏོ་སྦེ་འབད་མི་ཅིག་ཡོད་པ། ཏེ་རྒྱ་གར་ལྷོ་ཕྱོགས་ལུ་གནམ་མེད་ས་མེད་དར་ཁྱབ་སྦེ་ཡོད། ཨ་ནི་རྒྱ་གར་ལྷོ་ཕྱོགས་ཀྱི་བུམོ་འདི་ཚུ་གིས་ཨ་ནི་མེ་ཏོག་དཀརཔོ་འདི་ང་ད་ཕྱེངམ་བཟུམ་སྦེ་ཏེ་སྐུད་པ་གིས་བཏེགས་འབད་ཞིན་ན་ད་ཨ་ནི་མགུ་ཏོ་གི་སྐྱ་ཡི་རལ་པའི་རྒྱབ་ལས་མར་ཡང་ཨ་ནི་ད་རྣམ་ཅོ་གི་ནང་ལས་མར་ཡང་ཨ་ནི་བཏགས་སྦེ་ཐོན་འོང་མས། ད་ཨ་ནི་ཏེ་ང་བཅས་ར་ཏེ་ཡར་བུམོ་ལོ་12འབད་མི་ཅིག་ཏེ་ནགས་ཚལ་ནང་ལུ་མེ་ཏོག་འཐུ་བར་སོངམ་ད་ལུ་དེ་ལས་གླང་པོ་ཆེ་གི་ནང་ལས་གླང་ཆེན་དུ་ཏྲ་ཁུ་ནི་ཟེར་བའི་གི་གླང་པོ་ཆེ་གནམ་མེད་ས་མེད་ཀྱི་དུ་ཏྲ་ཡོད་དོ་མས། ད་ཨ་ནི་ཅིག་དང་ཕྱད་དེ། དེ་ལས་ཨ་ནི་གླང་ཆེན་འདི་གིས་དེ་ལས་བུམོ་འདི་དེ་ལས་ལྷ་པ་གིས་ཨ་ནི་སྦེ་ཏེ་ང་བཅས་ཀྱི་གླང་ཆེན་གྱི་གཟུགས་ལྷ་པ་ང་བཅས་ཀྱི་གཟུགས་ཁར་བཀལ་ཆི་བ་ཅིན་ང་བཅས་དཔའ་མི་ཐལ་བ་ཏེ། ད་ཨ་ནི་བུམོ་འདི་གི་གཟུགས་ཁར་བཀལ་ཞིནམ་ལས་དེ་ལས་ཏེ་གླང་ཆེན་འདི་ཚུ་གིས་ཨ་ནི་དང་པ་ལྷ་པ་གིས་ཨ་ནི་སྦེ་འབད། དེ་ལས་ལ་ལུ་ཅིག་མར་རྐངམ་དང་ལག་པའི་འོག་ཚུ་རྫོབ་བསད། ལ་ལུ་ཅིག་ཨ་ནི་མཆེཝ་རྐྱབ་སྟེ་གིས་སྦེ་བསད་དོ་མས། ད་ཨ་ནི་གི་ཚེ་ནང་ལུ་ཨ་ནི་གླང་པོ་ཆེ་ཁུ་ནི་ཟེར་མི་འདི་གིས་གླང་ཆེན་གཏུམ་པོ་འདི་གིས་དེ་ལས་ཨ་ནི་བུམོ་ལོ་12འབད་མི་འདི་ལྷ་པ་གིས་བཟུང་ཅི། དེ་ལས་ཨ་ནི་མཆེཝ་ཕར་གཟུགས་ཁར་རྐྱབ་པེག་ཏེ་བསད་ནི་སྦེ་ཨ་ནི་འབདཝ་ད་ཕྲང་ཕྲང་བུམོ་འདི་གིས་ཡ་ད་ད་རེས་འབདན་ད་ང་གླང་ཆེན་གྱི་ཁར་ཚུད་སོ་ཡི། ད་སྐྱབས་དང་གཞན་མགོན་གཞན་མེད། རྗེ་བཙུན་འཕགས་མ་སྒྲོལ་མ་ཁྱོད་མཁྱེན་ནོ། འཇིགས་དང་སྡུག་བསྔལ་ཀུན་ནས་སྐྱབས་བཅུག་ཟེར། ད་ཨ་ནི་སྦེ་སྨོན་ལམ་རྗེ་བཙུན་སྒྲོལ་མའི་གི་མཚན་ཡིད་ལུ་དྲན་པ་ཙམ་ཅིག་གིས་ཏེ་སྒྲོལ་མའི་མཚན་ཡིད་ལུ་དྲན། སྙིང་ཐག་པ་ནས་ང་བཅས་ར་གསོལཝ་བཏབ། དེ་བ་གཉིས་པ་ང་བཅས་ར་གསོལཝ་བཏབ་མི་འདི་ཨ་ཙི་ཁ་ཡེངས་མིག་ཡེངས་སྦེ་འགྱོཝ་མས། ད་ཨ་ནི་བཟུམ་མའི་གི་ད་འཇིགས་པ་དང་སྡུག་བསྔལ་ཡོད་པའི་སྐབས་འདི་ལུ་དེ་ལས་ཨ་ཙི་ཙི་སེམས་ཁ་ལུ་ཏེ་མི་འདྲ་བ་སྨོ་ཤིག། ད་ཨ་ནི་སྙིང་ཐག་པ་ལས་དེ་ལས་ཨ་ནི་སྦེ་གསོལཝ་བཏབ་འབདཝ་ད་ལུ་དེ་ལས་གླང་པོ་ཆེ་འདི་རང་དབང་མེད་པར་ཁོ་གི་རྒྱུད་ལུ་ཡོད་པའི་ཞེ་སྡང་འདི་ཏེ་མར་ཞི་སྟེ་གི་སྦེ་དེ་ལས་གླང་ཆེན་འདི་གིས་དེ་ལས་བུམོ་འདི་དེ་ལས་ཧེ་མ་བསད་ནི་སྦེ་ཆ་ཅིག་ཙང་ཙང་མེན་མས། དེ་ལས་གོ་ལུ་སྦེ་དེ་ལས་ཏེ་ཡར་རྡོ་ཡི་གི་རྡོ་སྦོམ་ཅིག་གུ་བཞག། དེ་ལས་ཧོར་ལྷ་པ་གིས་མར་ལས་ཡར་ཏེ་བུམོ་འདི་ལུ་ཕྱག་འཚལ། ད་རུང་ཨ་ནཱ་ལས་རྡོ་འདི་གུ་ལས་འཐུ་འབག། དེ་ལས་ཕར་གྲོང་ཁྱེར་གྱི་ཕར་གཡུས་ཀྱི་ཏེ་གྲོང་ཁྱེར་ནང་ལུ་འགྱོ། ཨ་ནི་གི་གནས་སུ་ལུ་དེ་ལས་ཏེ་མིའི་སྦུག་ལུ་དེ་ལས་ཏེ་མི་གི་ཁྱིམ་མི་གི་གདོང་ཁ་དེ་ལས་ལྷ་ཁང་དེ་ལས་རྒྱལ་པོའི་གི་ཕོ་བྲང་ག་ཡོད་ས་ལུ་ཕར་བུམོ་འདི་ཨ་ནི་སྦེ་སྐྱེལ་ར་དེ་ལས་གླང་ཆེན་འདི་གིས་ཕྱག་འཚལ་འབདཝ་ད་ལུ་དེ་ལས་ཏེ་དེ་ནང་གི་གཡུས་འདི་ནང་གི་རྒྱལཔོ་ལས་འགོ་བཙུགས་ག་ཧ་ལས་པའོ་ཁོ་ར་བུམོ་འདི་གནམ་མེད་ས་མེད་བསོད་ནམས་ལྡན་མི་གི་བུམོ་ཅིག་ཨིན་མས་ཟེར། ད་ཨ་ནི་རྒྱལཔོ་འདི་གིས་བཙུན་མོ་སྦེ་བཞེས་ད་པས་ཟེར་མས། ད་ཨ་ནི་འབདཝ་ད་ལུ་གླང་ཆེན་འདི་གིས་མོ་ལུ་གནོད་པ་མ་བསྐྱལཝ་མ་ཚད་དེ་ལས་གླང་ཆེན་འདི་གིས་གནམ་མེད་ས་མེད་ཀྱི་གུས་ཞབས་འབད། ད་ཨ་ནི་སྦེ་འབདཝ་ལས་བརྟེན་ཏེ་ཐ་ན་ཏེ་ལུང་མའི་གི་རྒྱལ་པོ་གིས་ཆ་བཞག་སྟེ་གི་སྦེ་ཏེ་མོ་རྒྱལ་པོའི་བཙུན་མོ་ཐོབ་བཅུག་ནུག། ཨ་ནི་འདི་ཚུ་ཏེ་རྗེ་བཙུན་སྒྲོལ་མའི་གི་ཐུགས་རྗེ་བྱིན་རླབས་ལུ་བསླུ་བ་མེད་པ། ཏེ་མོ་ར་ལུ་ང་བཅས་ཀྱིས་སྙིང་ཐག་པ་ལས་གསོལ་བ་བཏབ་པ་ཅིན་ཏེ་ལས་འབྲས་བསླུ་བ་མེད་ཟེར། ད་དེ་ལས་གཉིས་པ་འདི་ད་གསུམ་པ་འདི་མེའི་འཇིགས་པ་ལས་སྐྱབས་མི་འདི་མས། ད་མེའི་འཇིགས་པ་འདི་དང་ཕུ་ང་བཅས་ར་མེའི་འཇིགས་པ་འདི་ལེ་ཤ་ཡོད་ལགས། དཔེར་ན་ང་བཅས་ཀྱི་སྤུ་ན་ཁ་རྫོང་འདི་ཚར་ལྔའི་ནང་ཅིག་མེ་བཏང་ཡི་ཟེར། མེ་སྤར་ཅི་ཟེར་མས། ཐིམ་ཕུ་རྫོང་ཚར་གསུམ་ཨིན་ན་ཅིག་མེ་སྤར་ཅི་ཟེར་མས། ཨ་ནི་བཟུམ་སྦེ་ཕར་སྤ་རོ་གི་རྫོང་ཨིན་རུང་འདྲ། དབང་འདུས་ཕོ་བྲང་གི་རྫོང་རྫོང་བཞི་དང་ཕུ་འབད་བ་ཅིན་ཨ་ཙི་བོ་ཅིག་མེ་འདི་ར་སྤརཔ་མས་པ། ཏེ་དགྲ་མེ་སྤརཔ་ཟེར། ཏེ་ང་བཅས་ར་གཡུས་ཁར་འབད་ས་ཅིག་རུང་ཡང་དང་ཕུ་དགྲ་མེ་སྤརཔ་ཟེར། གཡུས་ནང་ལུ་ཁྱིམ་ཚང་གཅིག་གིས་གཅིག་མ་འཆམ་སྟེ་འབད་ནི་འབད་ས་ཅིག་རུང་ཡང་ཕྱི་རུ་གཙང་བཏང་མེ་སྤར་ནི། ད་ཨ་ནི་འདི་ཚུ་ད་མེའི་འཇིགས་པ་ཨིན་ལགས། ད་ཨ་ནི་མེའི་འཇིགས་པ་ཨིནམ་ལས་བརྟེན་ཏེ་གིས་སྦེ་ང་བཅས་ར་མེ་ཟེར་མི་འདི་ད་རེས་ནངས་པ་འབད་རུང་ད་ཁྲོམ་ཁར་འབད་ས་ཅིག་རུང་ཡང་མེའི་འཇིགས་པ་འདི་ལཱ་ཁག་འདུག་སྨོ། དཔེར་ན་ང་བཅས་འབྲུག་རྒྱལ་ཁབ་ནང་ནམ་དགུན་བཟུམ་ཅིག་འབད་བ་ཅིན་མེའི་འཇིགས་པ་ག་དེམ་ཅིག་བྱུངམ་སྨོ། རི་ཡོད་རི་ནང་གུ་ལུ་ཏེ་མེ་འབར། ཏེ་ང་བཅས་ར་ཏེ་དེ་ནང་ཕར་འགྱོ་མི་མི་འདི་ཚུ་གིས་དེ་ལས་ཏེ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་རྫ་ཆུང་སྦེ་ཟ་ཡི་ཟེར་ཨིན་མས། ཏེ་ནམ་བྱཱར་འདི་ཁྱད་མིན་ནུག། ཏེ་རྫ་ཆུང་སྦེ་ཟ། དེ་ལས་མེ་འདི་ལེགས་ཤོམ་སྦེ་མ་བསད་པར་བཞག། དེ་ལས་ནམ་དགུན་ཤིང་སྐམ་རྩྭ་སྐམ་འབདཝ་ལས་ཏེ་མེ་ཆུང་ཀུ་ཅིག་ཨིན་མས། རྩྭ་སྐམ་གུ་མེ་རེག་རེགཔ་བཟུམ་ཟེརཝ་ལས་ཏེ་འབར་འགྱོ་ཤོར་ཡི་མས། ཏེ་ཨ་ནི་རེགཔ་ཅིག་ཏེ་རི་མེ་འབར། ཏེ་ལ་ལུ་ཅིག་གིས་ང་བཅས་ར་ཏམ་ཁུ་རེ་འཐུང་རི་ཁ་ལས་ཕར་བཤལ་འགྱོ། ཏེ་ཏམ་ཁུ་འདི་འཐུང་ཞིནམ་དེ་ལས་ཏེ་སྣང་བ་མེད་པར་ཏེ་ཨ་ནི་སྦེ་ཚིར་རོ་འདི་ག་ནོ་སྦེ་བཀོ་བཞག། དེ་ལས་རི་མེ་འབར་མས། ད་ཨ་ནི་ཁག་འདི་ག་ཅི་སྨོ་ཟེར་བ་ཅིན་ཏེ་ད་བྱང་ཕྱད་འདི་དེ་ལས་ཏེ་གློག་མེ་ལས་ཁུངས་གུ་བསྐྱལ། ད་རི་ཁ་ལས་ཕར་གློག་ཐག་གི་དོན་འབདཝ་ཨིན་པས་ཟེར་ཨིན་མས། ཏེ་གློག་ཐག་འདི་ཏེ་ད་ང་བཅས་ར་ནཱ་བ་ཛར་ལས་མར་ག་ཡང་གློག་ཐག་འདུག། ཏེ་ད་མེ་མི་འབར་བར་ཡར་རི་ཁར་ཡོད་མི་གི་གློག་ཐག་རྐྱངམ་ཅིག་གིས་མེ་འབརཝ་མས་ཟེར་མི་འདི་དེ་ནང་ལུ་བདེན་འཛིན་རིག་ཏོག་ཏོ་ཅིག་ད་རེ་རེ་གཉིས་གཉིས་འདི་བྱུང་བྱུང་འོང་། ཏེ་ད་ནཱ་ང་བཅས་ར་དགུན་རི་མེ་འབརཝ་ད་ལྟ་མས། སྙན་ཤུལ་ཡོད་རིགས་རྣམས་གློག་ཐག་གུ་ལས་མེ་འབར་འབརཝ་ཨིན་མས། ད་དེ་འདི་བདེན་འཛིན་མི་རེག་པ་ཏེ་ཨིན་མས། ད་ཨ་ཙི་རེ་འདི་བྱུང་དོ་འོང་ཏེ། ཏེ་དེ་འབདཝ་ད་ལུ་ཏེ་མེ་ག་ཡི་སྤར་རུང་སྤར། ཏེ་ཁག་འདི་ཏེ་ཡར་རི་ཁ་གི་གློག་ཐག་འདི་གློག་ཐག་ག་ཅི་ཨིན་ན་ཅིག་འབདཝ་མས་ཟེར་ཨ་ནཱ་ལས་བྱུང་བྱུངམ་བཟུམ་ཅིག་འདུག་ཟེར། ཏེ་ཕར་ཞིབ་དཔྱད་ལེགས་ཤོམ་སྦེ་མ་རྐྱབ་པའི་ལོ་རྒྱུས་མས། ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ལེགས་ཤོམ་སྦེ་ཞིབ་དཔྱད་མ་རྐྱབ་མས། དེ་ལས་ཨ་ནི་སྦེ་སྦེ་འབྲུག་གློག་མེ་ལས་ཁུངས་ཀྱི་ཁག་བཀལ། གློག་མེ་གི་ཁ་ཐུག་ལས་ཡང་ང་བཅས་ཀྱིས་ཏེ་ཀྲིག་ཀྲི་ཡོད་ཨ་ནི་སྦེ་ཨིན་ཟེར་ཁག་བཀལ། གཅིག་གཅིག་གུ་ཁག་བཀལ། མ་པ་གྱོང་འདི་ག་ལུ་ཕོགཔ་སྨོ། ང་བཅས་ར་འབྲུག་རྒྱལ་ཁབ་སྤྱིར་བཏང་ལུ་ཕོགཔ་ཨིན་པས། འབྲུག་པའི་གི་ནང་ང་བཅས་ཀྱི་འབྲུག་པའི་གི་ཏེ་ད་ཡོད་ན་མེད་ན་ཅིག་ཕྱི་རོལ་ལུ་སྟོན་ནི་ཟེར་རུང་ནང་རང་གིས་བཞག་ནི་ཟེར་རུང་ནགས་ཚལ་འདི་ཨིན་མས། ཏེ་མི་དབང་མངའ་བདག་རྒྱལ་པོའི་གི་ཐུགས་ཀྱི་དགོངས་པ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་ལས་60་70ཅིག་ཏེ་ནགས་ཚལ་སྦེ་བཞག་དགོ་ཟེར། རང་བཞིན་གནས་སྟངས་མ་ཉམས་པ་དགོ་ཟེར་མི་ནགས་ཚལ་གྱི་འགན་འདི་གིས་སྡོདཔ་ཨིན་པས་མས། ང་བཅས་ར་ཙན་དན་སྨན་གྱི་ལྗོངས་ཟེར་ང་བཅས་ཀྱི་རྒྱལ་ཁབ་ཀྱི་མིང་ཏེ་ཤིང་ནགས་སྨན་གྱི་ལྗོངས་སྦེ་བརྩིཝ་ཨིན་པས། ད་ཨ་ནི་འདི་ཚུ་ལས་ཏེ་ང་བཅས་ར་འདི་ནང་སྡོད་མི་མི་འདི་ཚུ་གིས་ར་ཏེ་མནོ་བསམ་ག་ནི་ཡང་མ་བཏངམ། དེ་ལས་ཏེ་ད་རི་མེ་འཚིག་པར་ག་དགོཔ་མས་ཟེར། རི་མེ་འཚིགཔ་ད་སྡིག་པ་ག་དེམ་ཅིག་ཡོད་རང་གིས་མི་ཤེས་པས། དཔེར་ན་ང་བཅས་ནཱ་སེམས་ཅན་ཕུད་རྡོག་ཅིག་བསད་ད་རུང་ར་ཝའི་ང་ད་རེས་ཨ་ནི་བསད་ད་ཡི་སྨ་རེ་ཟེར་ཨིན་མས། གནམ་མེད་ས་མེད་ཚ་གྱང་ལང་དཀར་མེ་ཕུལ་ས་ལས་ཕུལ། རི་ཁ་ལུ་ཏེ་སྡོང་གང་དེ་ཅིག་མེ་བཏང་ད་རུང་ར་དེ་ནང་ལུ་སྲོག་ཆགས་ག་དེམ་ཅིག་ཡོད། རྩྭ་ཡི་གུ་སྡོད་མི་སྲོག་ཆགས། ས་ཡི་ཁ་ལས་ཕར་སྡོད་མི་སྲོག་ཆགས། ས་ཡི་འོག་ལུ་སྡོད་མི་གི་སྲོག་ཆགས། ད་ནཱ་ལས་ཡང་རི་དང་ནགས་ཚལ་ཤིང་ཆ་མཉམ་དབྱེ་ཁག་དབྱེ་ཁག་སྦེ་མིང་བཏགས་མི་གུ་ལུ་གི་ཏེ་ཤིང་ཕུད་རྡོག་གཅིག་གུ་ལུ་སེམས་ཅན་སྲོག་ཆགས་ག་དེམ་ཅིག་འདུག། རི་ཁར་ཚར་ཅིག་འགྱོ་ད་མས། ཨ་ནི་ཆ་མཉམ་ར་ང་བཅས་ཀྱིས་མེ་བསྲེགས་བཏང་སྟེ་གི་གསོན་པོ་སྦེ་མེ་བསྲེགས་བཏངམ་ཨིན་པས། ཨ་ནི་གི་སྡིག་པ་འདི་ག་གི་གུ་ཕོག་འོང་། ཨ་ནི་མེ་སྤར་མི་འདི་གུ་ཕོག་འོང་ཟེར་སླབ་ནི་ཨིན་མས། ད་ལྟོ་འདི་ཏེ་གཞུང་གིས་བདའ་མ་ཚུགས་རུང་ང་ཁྲིམས་མ་ཕོག། ང་ལུ་ཏེ་ད་ཆད་པ་ག་ནི་ཡང་མ་ཕོག་ཟེར་ད་ལྟོ་འབད་ས་ཐར་ཡི། རི་མེ་སྤར་ཟེར་མི་འདི་གནམ་མེད་ས་མེད་ཀྱི་དང་ཕུ་ར་ར་སྡིག་པ་ཆེ་ཤོས། ཁྱོད་རི་མེ་སྤར་དཔ་འདྲས་མེན་ན་ཁོ་ར་ཁྱོད་སྡིག་པ་གནམ་མེད་ས་མེད་ཆེ་དྲགས་ཅིག་མས་ཟེར་དེ་སྦེ་སླབ་ཨིན། ཨ་ནི་འབདཝ་ད་ལུ་རི་མེ་སྤར་ནི་འདི་ཏེ་ཤིང་དང་རྩྭ་རྐྱངམ་ཅིག་མེ་བཏང་སྟེ་རྐྱབ་མེན་མས། ཨ་ནཱ་ཡོད་མི་གི་རྩྭ་ལུ་གནས་པའི་གི་སྲོག་ཆགས་ག་དེམ་ཅིག། ས་ལུ་གནས་པའི་སྲོག་ཆགས་ག་དེམ་ཅིག། ཤིང་ལུ་གནས་པའི་གི་སྲོག་ཆགས་ག་དེམ་ཅིག་མེ་བཏངམ་སྨོ། ཨ་ནི་གི་སྡིག་པ་འདི་ཆ་མཉམ་ར་ཏེ་རང་གི་ལྟག་ཀོ་ནང་འཁྲིཝ་ཨིན། ཨ་ནི་ལུ་མནོ་བསམ་བཏང་སྟེ་གི་ལས་རྒྱུ་འབྲས་ཁས་ལེན་པ་ཅིན་ནང་པ་ཆོས་ལྡན་གྱི་རྒྱལ་ཁབ་ཀྱི་མི་སེར་ཨིནམ་འདྲཝ་ཅིག་འབད་བ་ཅིན་རི་ཁར་མེ་སྤར་ནི་འདི་འཛེམ་དགོ། རོགས་ཀྱིས་ཨ་ཙི་རེ་དེ་སྦེ་འབད་ས་མཐོང་རུང་བསླབ་བྱ་རྐྱབ་བྱིན། དེ་སྦེ་མ་འབད་སྨ་རེ་ཟེར་ཨིན་མས། ཕ་མ་གིས་འབད་ས་ཅིག་རུང་བུ་ཚུ་ལུ་བསླབ་བྱ་རྐྱབ་བྱིན། རི་མེ་སྤར་ནི་འདི་གནམ་མེད་ས་མེད་ཀྱི་སྡིག་པ་ཚབས་ཆེན་པོ་ཨིན། རི་ཡལ་ག་གཉིས་གསུམ་ཅིག་མེ་བཏང་ད་པ་ཅིན་ཁྱོད་ཨ་ནཱ་གི་སེམས་ཅན་འབུམ་ཕྲག་འབུམ་ཕྲག་ཁྲི་ཕྲག་ཁྲི་ཕྲག་ས་ཡ་སྦེ་བསད་བསད་པའི་སྡིག་པ་འདི་ཁྱོད་ནམ་བཤགས་ཚར་ནི། ད་མནོ་བསམ་ཅིག་ལ་བཏང་ཤིག་ཨིན་མས། ད་ང་བཅས་ར་ནཱ་གླང་ཅིག་བསདཔ་མས་ཕགཔ་ཅིག་བསདཔ་མས་ཟེརཝ་ད་ལུ་གནམ་མེད་ས་མེད་སྡིག་པ་ཆེ་དྲགས་སྦེ་བརྩིཝ་མས། ཁོ་ཕགཔ་བསད་པའི་སྡིག་པ། དེ་ཚུ་འདི་ཏེ་ནཱ་མིག་གིས་མཐོང་མཐོང་མི་གླང་ཕུད་རྡོག་གཅིག་ཕགཔ་ཕུད་རྡོག་གཉིས་དེ་ཅིག་བྱ་ཕུད་རྡོག་གསུམ་དེ་ཅིག་མས། ད་ཨ་ནཱ་ལས་ཡང་རི་ཁ་ལས་ཡང་རི་ཁ་དབྱེ་ཁག་དབྱེ་ཁག་འབད་ས་མེ་བཏང་མི་གུ་ལས་དེ་ནང་ལུ་བྱ་ག་དེམ་ཅིག་ཤི་འོང་། འབུཔ་ག་དེམ་ཅིག་ཤི་འོང་། སྦྲང་བུ་ག་དེམ་ཅིག་ཤི་འོང་། གྱངས་ཁ་མི་ཆོད། ཁྲི་ཕྲག་འབུམ་ཕྲག་ས་ཡ་དུང་ཕྱུར་སྦེ་མེ་བཏང་སྟེ་འདུག། ད་ཨ་ནི་གི་སྡིག་པ་འདི་ཏེ་ཁྱོད་ཚེ་རབས་རེ་རེ་ལུ་ཏེ་སྡིག་པ་རེ་རེ་བཤགས་རུང་ར་ཁྱོད་ཚེ་རབས་ཏེ་དུང་ཕྱུར་གྱི་བར་དུ་ལུ་ཁྱོད་ཀྱི་སྡིག་པ་བཤགས་མི་ཚར་ནི་མས། ད་ཨ་ནི་འདི་ཚུ་ལུ་མནོ་བསམ་བཏང་སྟེ་གི་སྦེ་ཐུགས་ཀྱིས་དྲན་གྱི་སྦེ་ཞུཝ་ཨིན་ལགས། རོགས་འབྲུག་གློག་མེ་ལས་འཛིན་གུ་རྐྱངམ་ཅིག་ཁ་བཀལ་མ་བཞག་པར་ཞིནམ་ད་ལས་ཨིན་མས། གློག་མེ་ཐབ་ཁ་ཡོད་ས་ལུ་མེ་འབར་བ་ཅིན་འདི་ཏེ་ང་བཅས་འབྲུག་རྒྱལ་ཁབ་ཆ་མཉམ་མེ་འཚིག་ནི་ཡོད། ཏེ་འབྲུག་རྒྱལ་ཁབ་ཀྱི་རི་དང་གློག་མེ་གི་ཐབ་མེད་མི་ག་ཏེ་མིན་ནུག་ཨིན་མས། ད་ཨ་ནི་འདི་ཚུ་ལུ་ཐུགས་རྗེ་གནང་གནང་ཟེར་ཞུ་ནི། ཏེ་ད་ང་བཅས་ར་ཞོར་ཁ་སྦེ། ད་ཨ་ནི་འབདཝ་ད་མེའི་འཇིགས་པ་འདི་དང་ཕུ་ལས་འབད་དེ་འབད་ས་ཅིག་རུང་མེ་འདི་གནམ་མེད་ས་མེད་ཀྱི་ད་ང་བཅས་ར་ཉེན་ཁ་ཅན་ཅིག་སྦེ་བརྩིཝ་ཨིན་པས། ད་མེའི་འཇིགས་པ་ལས་ག་དེ་སྦེ་སྐྱབས་ནུག་ཟེར་བ་ཅིན་རྗེ་བཙུན་སྒྲོལ་མ་གིས་ཤ་འཁོན་ཆགས་པའི་གི་ཁྱིམ་ཚང་གཅིག་ཏེ་ད་ཤ་འཁོན་ཆགས་ཟེར་བ་ཅིན་ང་བཅས་ར་གཅིག་གཅིག་ལུ་མ་དགའཝ་ཆགས། ད་གཅིག་གཅིག་ལུ་མ་དགའཝ་ཆགས་པའི་སྒང་ལས་དེ་ལས་ཏེ་བཀྲ་མ་ཤིསཔ་འབདཝ་མས་སྨོ། ཏེ་དང་ཕུ་བཟུམ་ཅིག་འབད་བ་ཅིན་སྤུ་ན་རྫོང་མེ་བཏང་ཐིམ་ཕུ་རྫོང་མེ་བཏང་མི་འདི་ཚུ་ཆ་མཉམ་དགྲ་མི་ཨིན་ཟེར། སྡེབ་ཁོང་ར་རྫོང་དཔོན་འདི་ཚུ་ཨ་ཙི་ཙི་མ་འཆམ་ཅིག་དེ་ལས་ཏེ་ཁྲང་ཁྲ་རྫོང་མེ་སྤར་བཏང་། དཔེར་ན་རྗེ་འཇམ་དབྱངས་རྒྱལ་མཚན་བཟུམ་ཅིག་འབད་བ་ཅིན་ཏེ་ད་རྫོང་མེ་སྤར་ཏེ་གི་སྦེ་ཏེ་མེ་ནང་ལུ་སྦེ་ཏེ་དགོངས་པ་རྫོགས་པའི་གི་ལོ་རྒྱུས། རྗེ་ཡོན་ཏན་མཐའ་ཡས་ཀྱི་སྐུ་རིང་ལུ་སྤུ་ན་ཁ་རྫོང་ཚར་གཉིས་མེ་ཤོར། ཐིམ་ཕུ་རྫོང་ཚར་གཅིག་མེ་སྤར། རྗེ་ཐུགས་ཕམ་སྟེ་གི་སྦེ་ཏེ་ད་ཙ་རི་ལུ་བྱོན་ཏེ་གི་སྦེ་འབད་བའི་ལོ་རྒྱུས་འདི་ཚུ་ལེ་ཤ་ཡོད་ལགས། ད་གང་ལྟར་ཡང་ཨ་ནི་ཧེ་མ་གཅིག་གིས་གཅིག་ལུ་མ་དགའ་མི་ཤ་འཁོན་ཆགས་མི་གི་ཁྱིམ་ཚང་གཅིག་གི་ཕྱི་རུ་ད་ཨ་ནི་ཁྱིམ་ཚང་འདི་གི་ཏེ་ནུབ་མོ་ག་གིས་མ་ཤེས་པར་ད་དྲོ་པ་ཆུ་ཚོད་1་2་དེ་ཅིག་ཁ་ལས་ཕར་ཏེ་མར་ཏེ་ད་ཁྱིམ་མེ་སྤར་བཏང་ད་མི་མས། ད་ཁྱིམ་མེ་བཏང་སྐོར་ར་རྐྱབ་ཆ་མཉམ་ར་མེ་སྤར། ཏེ་དང་ཕུ་འབད་བ་ཅིན་ཨ་ནི་སྦེ་སྲུང་མ་ཨ་ནི་སྦེ་བཀལ་ཞིནམ་སྤར་བས་ཟེར་མས་པ། ད་རེས་ནངས་པ་འབད་བ་ཅིན་མར་ཁུ་སྦྱར་གྱིན་ཐོག་དེ་ཅིག་ཨིན་བཏུབ་པས་ཏེ་སྨོ་ཤིག། ད་ཨ་ནི་མེ་བཏང་མི་གུ་ལས་ཏེ་ནཱ་ལས་བྱོག་འགྱོ་ནི་འབདཝ་ད་ལུ་ཨིན་མས། ད་དེ་ལས་ཏེ་མ་ཐར། ག་དེ་སྦེ་འབད་རུང་འབད་ས་མེད། མཆོང་མ་མཆོང་མ་ཚུགས། ད་ཨ་ནཱ་ལས་ཏེ་ཁྱིམ་ནང་གི་མི་འདི་ཚུ་ཨའོ་ད་འབདན་རྗེ་བཙུན་སྒྲོལ་མ་ཟེར་ཐུགས་རྗེས་གཟིགས་དགོ་པས། བྱིན་གྱིས་བརླབས་ཤིག་ཟེར། ད་ཨ་ནི་མེའི་འཇིགས་པ་ནང་ཚུད་ཅི་ཟེརཝ་ད་ལུ་ཡུད་ཐེངས་གཅིག་གི་ནང་འཁོད་ནང་ལུ་ཏེ་ད་ཁྱིམ་གྱི་ཡར་ཐོག་ཁ་ལུ་གནམ་མེད་ས་མེད་ཀྱི་སྤྲིན་ནག་པོ་ཤིན་ཏུ་འཇིགས་སུ་རུང་བ་ཅིག་འཁྲིགས་པའི་ཤུལ་ལས་གནམ་མེད་ས་མེད་ཆརཔ་ད་རེས་ནངས་པ་ཤོག་ཆམ་ཟེར་རྐྱབ་ནི་ཡོདཔ་སྨོ། ད་ཨ་ནི་ཆརཔ་ཤོག་ཆམ་ཏེ་ཆར་པའི་གི་ཡར་ལས་མར་གྱི་ཏེ་ཆུའི་སྦོམ་ཆུང་འདི་ཚུ་ར་གཉའ་ཤིང་བཟུམ་སྦེ་བབས་ཏེ་ཏེ་གནམ་མེད་ས་མེད་ཆརཔ་སྦོམ་སྦེ་རྐྱབ་རྐྱབ་མས། དེ་ལས་ཏེ་ཨ་ནི་ཏེ་ཁྱིམ་གྱི་མེ་འདི་ཡུད་ཐེངས་གཅིག་པོ་བསྲེགས་བཏང་སྟེ་གི་སྦེ་འབད་བའི་ལོ་རྒྱུས་མས་ལགས། ད་ཨ་ནི་བཟུམ་གྱི་མེའི་འཇིགས་པ་ལས་སྐྱབས་པའི་ལོ་རྒྱུས་ན་ཧིང་གཞེས་ཧིང་ཅིག་ར་ཨིན། ཏེ་ད་ང་བཅས་ཀྱི་མཆེད་གྲོགས་ཨིན། ཏེ་ད་ལྟོ་སྤྲུལ་སྐུ་ཡོངས་གྲགས་ཀྱི་སྤྲུལ་སྐུ་མཁན་སྤྲུལ་ཀརྨ་འཇིགས་མེད་ད་ཀརྨ་ག་ཅི་ལོ་ཀརྨ་དབང་ཕྱུག། ཏེ་ཁོ་རའི་གི་མཚན་ངོ་མ་བསྟན་འཛིན་འབྱུང་གནས། ད་ཨ་ནི་ཁོང་གིས་ཕར་སྤ་རོ་ད་ཚུར་བྱོན་མི་ནང་ཟེར་མི་ནང་ལུ་ཏེ་རོགས་སྒྲོལ་མའི་ལྷ་ཁང་བཞེངས་ཏེ་ཡོདཔ། ཨ་ནི་ཁོ་ར་གིས་ང་ལུ་གསུངས་ཏེ་ལགས། ད་ཨ་ནི་སྒྲོལ་མའི་ལྷ་ཁང་འདི་བཞེངས་ཚར་སྦེ་ཡར་ཁྱིམ་རྐྱབ་དེམ་སྦེ་དེ་ཁར་ལས་ཡར་སྐུ་གསུང་ཐུགས་ཀྱི་རྟེན་དང་ག་ར་བཞེངས་ཚར་འོང་ནི་མས། ཏེ་ཡར་ག་ཅི་ཨིན་ན་ཅིག་འབད་ཡི་ཟེར་ལཱ་འབད་མི་ཚུ་གིས་ད་ཡར་མ་ཅིག་ནང་ཡར་ཤིང་གི་ཚང་ནང་འབད་དེ་འབད་དེ། དེ་ལས་ཏེ་མེ་ཤོར་བཞག་སྦེ། དེ་ལས་ཏེ་ནེ་ཅིག་བར་ན་ག་ཨིན་སུ་ཅིག་མེད་པའི་རླུང་ཅིག་འཕུ་ཅིན་དེ་ལས་མེ་འདི་གནམ་མེད་ས་མེད་ཤུགས་སྦེ་འབར་ཅི་ལོ་ཏེ། ད་ཨ་ནི་མེ་འདི་གནམ་མེད་ས་མེད་ཤུགས་སྦེ་འབར་སྦེ་སྦེ། དེ་ལས་ཏེ་ཁོ་རའི་གི་ནུ་གཅུང་ཨ་ནི་སློབ་དཔོན་ཅིག་ཡོདཔ་ལགས། དེ་ལས་འོད་འདི་གིས་སླབ་མས་ལོ། ཡ་ད་འབདན་ཨ་ཅོ་ཏེ་མེ་འདི་བསད་ཚུགས་འདྲཝ་མིན་ནུག་སྨ་རེ། ད་ད་ལྟོ་ར་མར་ལས་ཡར་ནགས་ཚལ་ལས་ཁོང་གི་མི་ཐོན་འོང་། ད་ད་རིས་སྐྱེལ་ས་སྐྱེལ་ཚར་ཡི་ཟེར། དེ་ལས་ཏེ་ད་ཨ་ཅོ་ར་ཡར་བྱོན་བཞུགས་ད། ད་མར་ལས་ཡར་ཁོང་འོང་པ་ཅིན་མེ་སྤར་མི་ང་ཨིན་ཟེར་ཁ་བཟེད་ཆི་གེ་ཟེར་མས་ལོ། ཨ་ཝ་དེ་སྦེ་འདི་ག་བཏུབ་བོ་ཁོ་ར་ཏེ་མེ་ནཱ་གཞན་གྱིས་སྤར་ཁྱོད་ཁ་བཟེད་པ་ད་ཟ་མེན་མེན། ད་ནཱ་ད་རུང་ལགཔ་འདི་སོ་ཡི་ཏེ་ག་དེ་སྦེ་འབད་ནི་ད་ཐབས་མེད་པ། ད་ང་ཁ་བཟེད་ཆི་གེ་ད་ཁྲིམས་འབག་ནི་རུང་ང་དྲག་ཟེར། ཏེ་ནུ་གཅུང་འདི་གིས་ཨ་ནི་སླབ་མས་ལོ། དེ་ལས་ཏེ་ཡ་ད་དེ་སྦེ་འདི་མི་འབད་འོང་ཟེར་མནོ་སྦེ་ཏེ་ཨ་ནཱ་ལས་ཏེ་སེམས་ཀྱི་རྩེ་གཅིག་ཏུ་ཡ་རྗེ་བཙུན་སྒྲོལ་མ་ཁྱོད་ར་མཁྱེན་སྨ་རེ། ད་འབདན་ད་ག་དེ་སྦེ་ཨིན་རུང་ཨིན། ད་ད་རིས་སྐྱབས་དང་རེ་ས་ཁྱོད་ར་ཨིན། ཏེ་ང་ཡང་ཏེ་ད་གསུང་གསུང་ནང་འཁོད་ལུ་ཁྱོད་ར་སྒྲུབ་ཁྱོད་ར་བསྟེན། ཏེ་ནཱ་གི་གཙུག་ལག་ཁང་འདི་ཁྱོད་རའི་གི་གཙུག་ལག་ཁང་ཨིན། ཏེ་ང་ཨ་ནཱ་ལུ་དགེ་འདུན་གྱི་སྡེ་ཅིག་བཙུགས་ནི་སྦེ་ཨིན་ཟེར་ཏེ་ཨ་ནི་སྦེ་གསོལ་བ་རྩེ་གཅིག་ཏུ་བཏབ་ཅིན་ཏེ་ཨ་ཡེ་མ་ཨིན་ཅི་ན་ག་ཡང་ཟུར་ཅིག་མེད་པའི་གི་ད་ཕྲང་ཕྲང་ར་ད་ལྟོ་བཟུམ་སྦེ་ཆརཔ་ག་ཏེ་གུ་ཏེ་མེད་པའི་ཆརཔ་ཤོག་ཤམ་ཅིག་རྐྱབ་པའི་ཤུལ་ལས་ད་ཨ་ནི་སྦེ་མེ་འདི་བསད་བཏང་ད་ཡི་ཟེར་མས། དེ་ཁ་ན་ཧིང་གཞེས་ཧིང་བྱུང་བྱུངམ་མའི་ལོ་རྒྱུས་ཨིན་ལགས། ཏེ་ད་ལོ་རྒྱུས་འདི་ཨ་ནི་ད་ལྟོ་ཏེ་མཁྱེན་སྤྲུལ་གྱི་ངག་ལུ་དངོས་སུ་སྦེ་ར་ཏེ་ལོ་རྒྱུས་མི་དང་མི་སྦེ་ཏེ་ཨ་ནི་སྦེ་སླབ་སླབ་པའི་ལོ་རྒྱུས་ཨིན། ཏེ་དེ་ཚུ་བདེན་པ་ཨིན་ཟེར་ཞུ་ནི། ད་ཨ་ནི་བཟུམ་འབདཝ་ད་ལུ་ཏེ་ང་བཅས་ར་རྗེ་བཙུན་སྒྲོལ་མ་ཟེར་མི་གི་ཐུགས་རྗེ་བྱིན་རླབས་འདི་ཉུང་ཧིང་ག་དེམ་ཅིག་འདུག་ཨིན་མས། ད་ལྟོ་ད་ལྟོ་ཏེ་ད་ཡ་ད་ལྟོ་ཟེར་ན་ད་ལྟོ་ར་ཨིན་མས། ཉིནམ་ནངས་པ་ཟེར་ན་ད་རིས་ད་རིས་ཟེར་ན་ད་ལྟོ་ར་ཟེར་སླབ་དོ་བཟུམ་སྦེ་ཨིན། ཏེ་ད་རྩ་བ་འདི་སྒྲོལ་མའི་གི་བྱིན་རླབས་ཐུགས་རྗེ་བྱིན་རླབས་མྱུར་མི་མྱུར་འདི་རང་གསོལ་བ་བཏབ་པ་པོ་འདི་གི་དད་པ་དང་མོས་གུས་འདི་ལུ་རག་ལས་པས། ཏེ་རྗེ་བཙུན་སྒྲོལ་མ་ལུ་ཡིད་གཉིས་ཐེ་ཚོམ་མེད་པ་སྦེ་ཨོ་རྒྱན་གུ་རུ་རིན་པོ་ཆེ་གིས་ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས་ཟེར་ཨིན་མས། ཨོ་རྒྱན་གུ་རུ་རིན་པོ་ཆེ་བཟུམ་ཅིག་འབད་ས་ཅིག་རུང་གསོལ་བ་བཏབ་མི་འདི་གིས་ཡིད་གཉིས་ཐེ་ཚོམ་མེད་པ་ཅིག་དགོ་ཟེར་གསུངམ་མས་པ་ཏེ་སྨོ་ཤིག། ཏེ་ནཱ་བཏབ་མི་འདི་གིས་ཝའི་ཕན་འོང་ག་མི་ཕན་འོང་ག་སྨོ་སྒྲོལ་མ་ཟེར་མི་ཅིག་ཡོད་ཟེར་ཏེ་སླབ་སྟེ་ག་དེ་སྦེ་འབད་འོང་ག་ཟེར་འབད་བ་ཅིན་ཏེ་ཨ་ནི་ཏེ་ང་བཅས་ར་ཐེ་ཚོམ་ཅན་འདི་ལུ་ཏེ་བྱིན་རླབས་དང་ཐུགས་རྗེ་མི་འཇུག། ཨོ་རྒྱན་གུ་རུ་རིན་པོ་ཆེ་གིས་ཆེད་དུ་ར་ཏེ་ད་ང་བཅས་ར་ཏེ་ད་ཧོར་སོག་འཇིགས་པའི་དམག་གིས་མཐའ་བསྐོར་ནས། ཆོས་འཁོར་སྙིང་པོ་སྦྱིན་ལ་ཐུབ་པའི་སྲིད། ཡིད་གཉིས་ཐེ་ཚོམ་མེད་པར་གསོལ་བ་འདེབས། པད་འབྱུང་ག་ཅི་ལོ་ལྷ་སྲིན་སྡེ་བརྒྱད་འཁོར་བཅས་ཀྱི། དམག་དཔུང་ཧུར་ཐུམ་བཟློག་པ་ཐེ་ཚོམ་མེད་ཟེར་གསུང་དགོ་མི་འདི་ཚུ་ཨ་ནི་ཨིན་ལགས། ད་ཨ་ནི་སྦེ་བཞག། ད་ཨ་ནི་མེའི་འཇིགས་པ་མས་སྨོ། གསུམ་པ་མེའི་འཇིགས་པ་འདི་ཨ་ནི་སྦེ་རྐྱབ་ནུག་ཟེར། ད་བཞི་པ་འདི་དུག་སྦྲུལ་གྱི་འཇིགས་པ་ཨིན་ལགས། དུག་སྦྲུལ་གྱི་འཇིགས་པ་འདི་ང་བཅས་ར་ཏེ་ད་ག་ཅི་ར་སླབ་རུང་ཏེ་དུག་སྦྲུལ་ཟེར་ནུག། དུག་སྦྲུལ་ཟེར་མི་འདི་ད་སྦུལ་ཡོད་རིགས་རྣམས་འདི་དུག་སྦྲུལ་མེན་མས། ཏེ་ང་བཅས་ར་ད་རེས་ནངས་པ་ཨ་ནི་སྦུལ་དུག་ཡོད་མི་གི་སྦུལ་ཅིག་ཡོདཔ་སྨོ། ཏེ་ད་དུག་ཡོད་མི་གི་སྦུལ་ཡོད། མེད་མི་གི་སྦུལ་ཡོད། ད་ཨ་ནི་དུག་ཡོད་མི་གི་རིགས་འདི་ཚུ་སྦུལ་འདི་ཚུ་ལུ་ཏེ་དུག་སྦྲུལ་ཟེར་ཨིན་མས། ད་ཨ་ནི་དུག་སྦྲུལ་གྱི་འཇིགས་པ་ལས་སྐྱབས་པའི་གི་ལོ་རྒྱུས་ག་དེ་སྦེ་ཡོད་ཟེར་བ་ཅིན་དེ་ལས་ཧེ་མ་ང་བཅས་ར་ཏེ་ད་གྲོང་ཁྱེར་ཅིག་ནང་ལུ་ཏེ་སྨད་འཚོང་མ་ཟེར་བ་ཅིན་ད་ཞང་ཚོང་ཟེར་སླབ་ཨིན་མས་སྨོ། གཟུགས་བཙོང་སྟེ་སྡོད་མི། ད་ཨ་ནི་ཞང་ཚོང་ཅིག་ཡོད་པས་ཟེར་མས། ད་ཨ་ནི་ཞང་ཚོང་ཟེར་མི་འདི་ཚུ་ད་ང་བཅས་ར་ལས་ངན་ཚབས་ཆེན་སྡིག་པ་ཏེ་ད་ལཱ་ག་ཅི་ར་འབད་ས་ཅིག་རུང་ཏེ་ལཱ་གི་ནང་ལས་ལཱ་ཐ་ཆད་ཤོས་ཅིག་ཁྱོད་ལུས་བཙོངམ་མེན་ན་ཟེར་ཨིན་མས། ཏེ་ཐ་ཆད་ཤོས་ཅིག་སྦེ་བརྩིཝ་ཨིན་མས། ད་དེ་བཟུམ་ལུ་ཏེ་རྗེ་བཙུན་སྒྲོལ་མ་གིས་ཐུགས་རྗེས་གཟིགས་འོང་མནོ་ག་ཏེ་ཡོདཔ་ཏེ། ད་ཨ་ནི་འབདཝ་ད་རྗེ་བཙུན་སྒྲོལ་མ་ལུ་ཁྱོད་སྡིག་ཅན་ཨིན་རུང་འདྲ་ག་ཅི་ཨིན་རུང་འདྲ་མོ་ལུ་གསོལཝ་བཏབ་པ་ཅིན་ཐུགས་རྗེ་ལུ་བསླུ་བ་མེད་ཟེར་མི་གི་དཔེ་སྦེ་སྟོནམ་ཨིན་མས་ན་མ། ཨ་ནི་སྨད་འཚོང་མ་འདི་ཏེ་ནམ་ཅིག་གི་ཟེར་འབདཝ་ད་ལུ་ཏེ་ད་ཚོང་པ་ཅིག་གིས་ད་རིས་ཕྱི་རུ་ཁྱོད་ང་འབད་སར་ཤོག། མུ་ཏིག་གི་དོ་ཤལ་500བྱིན་གེ་ཟེར་མི་མས། ད་མུ་ཏིག་གི་དོ་ཤལ་ཟེར་བ་ཅིན་ཨོལ་ལྐོག་གུ་བཏགས་ནི་གི་ད་ང་བཅས་ར་མུ་ཏིག་གི་ཏེ་ད་ཨ་ནི་མུ་ཏིག་ཨོལ་ལྐོག་གུ་བཏགས་ནི་གི་མུ་ཏིག། ད་ཨ་ནི་500ཟེར་བ་ཅིན་ཏེ་ག་དེམ་ཅིག་འོང་ནི་སྨོ། ཏེ་ཕུད་རྡོག་མུ་ཏིག་ཟེར་ལེགས་ཤོམ་འདི་ཐོབ་པ་ཅིན་ཕུད་རྡོག་གཅིག་དང་གཉིས་ལུ་ར་ད་རེས་ནངས་པ་གནམ་མེད་ས་མེད་གོང་ཨིན་མས་སྨོ། ད་མུ་ཏིག་གི་དོ་ཤལ་ཕུད་རྡོག་གཅིག་བཏགས་ནི་ཡོད་རུང་ར་དང་ཕུ་གནམ་མེད་ས་མེད་ཕྱུགཔོ་སྦེ་བརྩིཝ་མས། ད་མུ་ཏིག་གི་དོ་ཤལ་500ཟེརཝ་ལས་ཏེ་ཨིན་མས། གནམ་མེད་ས་མེད་མས། ད་ཨ་ནི་ཅིག་བྱིན་ནི་སྦེ། ཏེ་ཕྱི་རུ་ཏེ་ཕར་ཤོག་ཟེརཝ་ད་ལུ་དེ་ལས་ཨ་ནི་ཚོང་དཔོན་འདི་འབད་སར་འགྱོ་འགྱོཝ་ཨིན་མས། ཏེ་ད་ཕྱི་རུ་ནམ་ཕྱེད་དེ་ཅིག་ཁར་འགྱོ་དགོ་པ་ཏེ་སྨོ་ཤིག། རོགས་ཀྱིས་མ་ཤེས་པས། ད་ཨ་ནི་སྦེ་འགྱོཝ་ད་ལུ་ཏེ་ཚོང་དཔོན་གྱི་ཁྱིམ་ནང་ལུ་ད་ཨ་ནི་སྦེ་ཏེ་ད་རིས་ཨ་ནི་སྦེ་ཐོབ་ནི་ཡོད་མནོ་འགྱོཝ་ད་ལུ་དེ་ལས་ཏེ་ནཱ་ལས་ཕར་སྦེ་སོང་། ཏེ་ད་ནཱ་ལས་ཕར་ཚོང་དཔོན་གྱི་ཁྱིམ་ནང་འགྱོ་སའི་གི་ལམ་ཁ་ལུ་ད་ཨ་ཙི་ཙི་ཨ་ཙི་ཐག་རིང་སར་འགྱོ་དགོ་དོ་མས། ཏེ་ལམ་བར་ན་ཁོ་ལས་ཕར་ད་ཤིང་ཨ་ནི་སྦེ་ཡོད་དོ་མས་པ། ཏེ་བར་ན་ལས་ཨ་ཙི་ཙི་འུ་སྡུག་སྟེ་གི་སྦེ་ཏེ་ཨ་ནི་སྦེ་ངལ་ཅིག་འཚོ་སྦེ་ལགཔ་ཡར་ཤིང་གི་ཞལ་ལག་གུ་བཤེད་སྦེ་ང་བཅས་ཨ་ནི་སྦེ་གཟུགས་ཨ་ནི་སྦེ་ངལ་འཚོ་ནི་ཡོདཔ་སྨོ། ད་ཨ་ནི་སྦེ་ལགཔ་འདི་ཡར་ཤིང་ཤི་རི་ཤ་ཟེར་མི་ཅིག་ཡོད་ཟེར་མས། ཨ་ནི་གི་ཏེ་ཨ་ནི་ཤིང་ཤི་རི་ཤ་ཟེར་མི་འདི་གུ་ང་བལྟ་བ་ཅིན་ཏེ་སྲིན་འདི་ཚུ་ཡོད། དེ་ལས་ང་བཅས་ར་སྦུལ་འདི་ཚུ་ཨ་ནི་གུ་ལུ་སྐྱིད་སྐྱིད་སྡོད་དོ་འོང་ནི་མས་པ། ད་ཨ་ནི་འབདཝ་ད་ལུ་ཤིང་ཤི་རི་ཤ་ཡི་གི་ཡལ་ག་རིངམོ་ཅིག་གུ་ལུ་ཏེ་ལགཔ་བཤེད་སྦེ་ངལ་འཚོ་འཚོ་སྡོད་དོ་མས་ཏེ་སྨོ་ལོ། ངལ་འཚོཝ་ད་ལུ་མོ་ལགཔ་ཡར་བཤེདཔ་ཅིན་ཨ་ནི་ཤིང་འདི་གུ་ལུ་སྦྲུལ་ཨ་ནི་སྦེ་སྦུལ་འདི་ཚུ་ཤིང་གུ་འཛེགས་སྡོདཔ་མས་པ་ཏེ། ཨ་ནི་སྦྲུལ་དེ་དུག་སྦྲུལ་ཡོད་མི་ཅིག་གནམ་མེད་ས་མེད་སྦྲུལ་གདུག་དྲགས་ཅིག་གིས་ཏེ་མོ་གི་གཟུགས་ཁར་སྐྱེས་ཅི་ཟེར་མས་ཏེ། ཏེ་སྦུལ་གཟུགས་ཁར་སྐྱེས་སྒང་ལས་ཏེ་ཤི་ནི་མས་ཏེ་སྨོ་ཤིག། ད་ཨ་ནི་འབདཝ་ད་ཡ་ད་འབདན་ཏེ་ད་རྗེ་བཙུན་སྒྲོལ་མ་ཟེར་མི་ལྷ་ ཏེ་འཇིགས་པ་ཐམས་ཅད་ལས་སྐྱོབ་པ་ཅིག་ཡོད་གསུངམ་མས། ད་རིས་ང་ལུ་དུད་འགྲོ་གི་འཇིགས་པ་བྱུང་ཡི་ཡ། ད་འབདན་རྗེ་བཙུན་འཕགས་མ་སྒྲོལ་མ་ཁྱོད་ཀྱིས་ནི་ང་ལུ་དུད་འགྲོ་གི་འཇིགས་པ་ལས་སྐྱབས་གནང་ཟེར་ཨིན་མས། སྒྲོལ་མ་དྲན་པ་ཙམ་ཅིག་གིས་དེ་ལས་སྒྲོལ་མའི་ཐུགས་རྗེ་བྱིན་རླབས་ཀྱིས་ཨ་ནི་མོ་གི་གཟུགས་ཁར་ཏེ་སྐྱེས་མི་གི་སྦྲུལ་དེ་མེ་ཏོག་གི་ཏེ་ང་བཅས་ཀྱིས་སྦེ་ཕྱེངམ་སྦེ་ཏེ་མེ་ཏོག་གི་རྒྱན་ཆ་སྦེ་འགྱོ་སྦེ་ཞིནམ་ལས་དེ་ལས་ཨ་ནི་ཞག་བདུན་གྱི་བར་དུ་ལུ་ཏེ་མོ་གི་གཟུགས་ལུ་གནས་ཏེ་གི་སྡོད་པའི་ལོ་རྒྱུས་མས། ད་ཨ་ནི་མཐར་དེ་ལས་ད་ཨ་ནི་སྦྲུལ་དེ་ཏེ་དེ་ལས་ད་རུང་ལོག་སྟེ་ར་མེ་ཏོག་གི་ཕྲེང་བ་ལས་སྦྲུལ་དཀརཔོ་ཅིག་ལུ་འགྱུར་སྦེ་སྦེ་ཏེ་དཀརཔོ་དེ་ཏེ་མོའི་གཟུགས་ཁ་ལས་བབས། དེ་ལས་ཕར་ཆུ་ནང་ལུ་འགྱོ་བའི་ལོ་རྒྱུས། ད་ཨ་ནི་ལས་མོ་གིས་ཏེ་རྗེ་བཙུན་སྒྲོལ་མ་ལུ་གནམ་མེད་ས་མེད་དད་པ་སྐྱེས། དེ་ལས་ཏེ་མོ་ར་གི་སྨད་འཚོང་མའི་གི་ལཱ་འདི་ཚུ་ཡང་བཞག། ཏེ་ད་སོ་སོ་འབད་མི་ལུ་འགྱོད་པ་སྐྱེས། ཝ་ད་དེ་བཟུམ་མའི་གི་ད་རྗེ་བཙུན་སྒྲོལ་མ་ཚེ་ག་ད་ཨ་ནི་ལས་རྗེ་བཙུན་སྒྲོལ་མའི་གི་སྒྲུབ་པ་མཛད་དེ་གི་གནང་སྟེ་གི་སྦེ་ཏེ་སྒྲོལ་མ་གིས་རྗེས་སུ་བཟུང་། དེ་ལས་སྒྲོལ་མའི་ཞལ་མཇལ་བའི་ལོ་རྒྱུས་ད་ཨ་ནི་སྦེ་འདུག་ལགས། ད་དེ་ལས་ད་སེང་གེ་གླང་ཆེན་མེ་དུད་འགྲོ་ད་བཞི་ཡར་སོ་སྨོ་འཇིགས་པ་བརྒྱད་ཀྱི་ནང་ལས། ད་འཇིགས་པ་བརྒྱད་ཀྱི་ནང་ལས་ད་ལྔ་པ་འདི་མས། ཆོམ་རྐུན་གྱི་འཇིགས་པ་ཟེར་མི་འདི། ཆོམ་རྐུན་ཟེར་བ་ཅིན་ང་བཅས་ར་ཏེ་ད་རེས་ནངས་པ་རྒྱ་གར་གྱི་སྐད་ནང་འབད་བ་ཅིན་ཌ་ཀུ་ཟེར་སླབ་སྨོ། ཏེ་ཆོམ་རྐུན་དང་རྐུན་མ་འདི་མི་འདྲ་བ་ཨིན་མས། རྐུན་མ་ཟེར་བ་ཅིན་མ་ཤེས་པས་སྦྱིན་བདག་མེད་ཁྱིམ་ནང་མི་ག་ཡང་མེད་འབདཝ་ད་ཏེ་གཙང་ཐང་སྒོ་ཁྱིམ་ནང་ཕར་འཛུལ་ཏེ་ཨིན་རུང་འདྲ་ག་དེ་སྦེ་ཨིན་རུང་འདྲ་ཨརཝ་རྐུ་མི་འདི་ལུ་ཏེ་ང་བཅས་ར་ཆོམ་རྐུན་ཟེར་སླབ་སྨོ་ཤིག། དེ་ལས་ད་ཨ་ནི་ད་ལྟོ་མས། ཨ་ནི་སྦེ་རྐུ་མི་འདི་ལུ་ཆོམ་རྐུན་མེན་པར་ཞིནམ་ད་ཨ་ནི་རྐུན་མ་ཟེར་སླབ་སྨོ། ད་ཆོམ་རྐུན་ཟེར་མི་འདི་ང་བཅས་ར་དངོས་སུ་སྦེ་ཉི་མ་ཨིན་རུང་ཨིན་མི་འཛོམས་ས་ཨིན་རུང་ཨིན་ཏེ་ཕྲང་ཕྲང་འོང་མི་ཤེས་ལས་ཏེ་མཚོན་ཆ་འདི་ཚུ་རང་གི་གཟུགས་ཁར་དཔག་ཨིན་མས། ད་ཨ་ནི་སྦེ་ཏེ་མི་སྦུག་ལས་འབད་ས་ཅིག་རུང་འདྲ་རང་ཁྱིམ་ནང་སྡོད་དེ་འབད་ས་ཅིག་རུང་ཏེ་ཁྱིམ་ནང་ལུ་ཌ་ཀུ་འོང་མི་ཟེར་བ་ལས་ཏེ་མར་ལས་ཡར་བཟང་སྐྱོང་སྦེ་འཛུལ་ཨིན་མས། ད་ཨ་ནི་འབད་མི་འདི་ཚུ་མས། ད་ཨ་ནི་ཚར་གཅིག་ཆོམ་རྐུན་གྱི་འཇིགས་པ་འདི་ཏེ་ད་རེས་ནངས་པ་ཏེ་ང་བཅས་འབད་བ་ཅིན་གུ་ཇུ་རཱཏ་མས། ཏེ་གུ་ཇུ་རཱཏ་ཟེར་མི་འདི་ཏེ་ད་རེས་ནངས་པ་པྲའིམ་མི་ནིསི་ཊར་མོ་དི་གི་ཁ་ཨིན་མས་སྨོ་ཤིག། ཁོ་གི་མངའ་སྡེ་ནང་། ད་ཨ་ནི་གུ་ཇུ་རཱཏ་གི་ཏེ་ཡུལ་གྱི་ནང་ཚན་ལུ་ཏེ་བ་རུ་ཀ་ཅ་ཟེར་མི་ཅིག་ཡོད་ཟེར་མས། ད་ཨ་ནཱ་ལུ་ཏེ་གནམ་མེད་ས་མེད་ཀྱི་ཚོང་དཔོན་དུད་བྲེ་ཏྲ་གནམ་མེད་ས་མེད་ཕྱུགཔོ་ཅིག་ཡོདཔ་མས། ད་ཨ་ནི་ཕྱུགཔོ་འདི་ཏེ་ད་ཉིནམ་ཅིག་འབདཝ་ད་ལུ་ཏེ་ཁོ་རའི་གི་གུ་ཇུ་རཱཏ་གི་གཡུས་ཁ་ལས་སྦེ་མར་མ་རུ་གི་ཡུལ་ཟེར་མ་པ་རྒྱ་གར་གཡུས་ཁ་མས། ཨ་ནཱ་ལུ་ཏེ་ཚོང་རྐྱབ་པར་འགྱོ་འགྱོཝ་མས། ཏེ་ཚོང་དཔོན་འདི་གི་སྦོམ་ཆུང་གི་ལོ་རྒྱུས་སླབ་མ་དགོ་པས། ཕྱུག་པའི་ལོ་རྒྱུས། རྔ་མོང་ར་རྔ་མོང་སྟོང་ཕྲག། དེ་ལས་ཁུར་ཆ་འབག་མི་གི་ཏེ་རྟ་གླངམོ་ཆེ་ཨ་ནི་འདི་ཚུ་ར་ཏེ་500སྦེ་ཡོད་པས་ཟེར་མས། ཨ་ནེམ་ཅིག་གི་ཁལ་བཀལ་ཏེ་གི་སྦེ་ཏེ་ཚོང་ལུ་འགྱོཝ་ད་ལུ་དེ་ལས་ལམ་ཁ་ལུ་ཏེ་ཆོམ་རྐུན་ཏེ་ཨ་ནི་ཌ་ཀུ་ཏེ་སྟོང་ཕྲག་སྦེ་ཡོད་པའི་གི་ད་ས་གནམ་མེད་ས་མེད་ཨ་ནི་ས་ཆ་གནམ་མེད་ས་མེད་ཀྱི་མི་ག་ཡང་གཞན་ག་ཡང་མེད་སྨོ་ཤིག། ས་རྩ་དྲག། ད་ཨ་ནཱ་ལུ་ཆོམ་རྐུན་འདི་ཚུ་ཡོད་པའི་གི་ཏེ་ས་གནས་ཅིག་ནང་ལུ་ཏེ་ཚུད་སོང་ནུག་ཏེ་ཁོ། ད་ཨ་ནཱ་ཚུད་ད་ལུ་ད་ཏེ་ནཱ་ལྷོདཔ་ལས་བལྟ་མི་ཚུགས་པས་ཟེར་མས། ཧེ་མ་ཁོ་ཧེ་མ་ལས་འགྱོ་འགྱོ་བའི་ཚོང་དཔོན་འདི་ཚུ་ཡང་ཨ་ནཱ་ལུ་ཌ་ཀུ་འདི་ཚུ་གིས་ཆོམ་རྐུན་སྟོང་ཕྲག་སྦེ་འདུག་མས། ཕུད་རྡོག་གཅིག་དང་གཉིས་མེན་མས། དེ་ཚུ་གིས་བསད། ཤ་ཁྲག་འདི་ཚུ་གིས་ཕར་ཡར་ལགཔ་ཡར་བཏོག་བཀོ་རྐངམ་མར་བཏོག་བཀོ་ལ་ལུ་ཅིག་ཡར་གསལ་ཤིང་གུ་བཙུགས་ཟེར་ཨ་ནི་ལྕགས་ཀྱི་ཁ་ཊྭཾ་གུ་ལུ་ཕར་ཨ་ནི་སྦེ་འགུམ་འགྱོ་སྦེ་འགྱོ་འགྱོ། ད་ཨ་ནི་ཆོམ་རྐུན་འདི་ཚུ་ཏེ་ད་གནམ་མེད་ས་མེད་ཀྱི་ཏེ་སེམས་ཁ་ལུ་ཁྲག་ཡང་མེད་ཆུ་ཚོད་ཡང་མེད། དེ་ལས་ཏེ་སྲིན་པོ་བཟུམ་སྦེ་ཏེ་ད་ལྟོ་ར་ཤ་ཟ་ཟ་ཚུ་ཁྲག་འཐུང་འཐུང་ཚུ་ཨ་ནི་སྦེ་འདུག་ཟེར་མས། ཡ་དེ་ལས་ཚོང་དཔོན་འདི་ད་ད་རིས་འབདན་སྐྱེ་ས་སྐྱེ་ཡི་སྨ་རེ་ད་ང་ཟེར། དེ་ལས་ཏེ་གནམ་མེད་ས་མེད་འདྲོག་སྟེ་གི་སྦེ་ཏེ་དེ་ནང་ལུ་སྐྱབས་དང་མགོན་འབད་མི་གཞན་མེད། ཆོམ་རྐུན་གནམ་མེད་ས་མེད་སྦེ། དེ་ལས་ཏེ་ག་ཡང་མེད་པར་ཏེ་སྒྲོལ་མ་ལུ་གསོལཝ་བཏབ་བཏབཔ་ཨིན་ཟེར་མས། རྗེ་བཙུན་སྒྲོལ་མ་ལུ་གསོལཝ་བཏབ་ད་ལུ་དེ་ལས་ཏེ་ཡུད་ཐེངས་གཅིག་གི་ནང་འཁོད་ལུ་དེ་ལས་ཏེ་སྒྲོལ་མའི་གི་སྤྲུལ་པ་གནམ་མེད་ས་མེད་དམག་མི་འདྲོག་སི་སི་གཟུགས་ཁ་ལུ་གོ་ཁྲབ་གྱོན་གྱོན་ལག་པ་ལུ་མཚོན་ཆ་ཐོགས་ཐོགསཔ་ག་ཏེ་ལས་སེལ་བ་མེད་པའི་གི་དཔག་ཏུ་མེད་པ་གནམ་མེད་ས་མེད་འོངམ་ལས་ཆོམ་རྐུན་འདི་ཚུ་ཡར་ཡར་བདའ་མར་མར་བདའ་བསད་ནི་འདི་མ་བསད་པས། འཇིགས་སྐྲག་སྟོན། ཏེ་རྗེ་བཙུན་སྒྲོལ་མའི་གི་ཐུགས་རྗེ་གི་སྤྲུལ་པ་མས། བསད་བརྡུང་འདི་མི་འབད་བ་ཏེ་ཨིན་རུང་ཏེ་ཕར་ད་ལྟོ་ར་ང་བསད་ཟེར་ད་ལྟོ་ར་ང་བཏུབ་ཟེར། དེ་ལས་ཆོམ་རྐུན་འདི་ཚུ་ག་ཡང་འདྲོག། དེ་ལས་ཏེ་བསད་ནི་འདི་ཆོམ་རྐུན་ཕུད་རྡོག་གཅིག་ར་མ་བསད་ཟེར་མས། ཨ་ནི་སྦེ་བཟོ་ཡི་ཟེར། ད་ཨ་ནི་འབདཝ་ད་ལས་ཏེ་ཆོམ་རྐུན་འདི་ཚུ་ཆ་མཉམ་ར་ཕར་ཚུར་བྱོག་སོ་བྱོག་སོ་ལུ་ཏེ་ཚོང་པ་འདི་དེ་ལས་ཏེ་དཀའ་ངལ་ག་ནི་མེད་པར་ད་རུང་ལོག་སྟེ་ར་ཡར་ཁོ་རའི་གི་ཡུལ་ཏེ་གུ་ཇུ་རཱཏ་གི་ནང་ལུ་བ་རུ་ཀ་ཅ་ཟེར་མི་ནང་ལུ་ཏེ་ལོག་སྟེ་གི་ལྷོད་པའི་གི་ལོ་རྒྱུས་ཨིན་མས་ལགས། ད་ཨ་ནི་འདི་ཚུ་ཏེ་ང་བཅས་ར་ཏེ་འཇིགས་པ་བརྒྱད་དང་16ལས་སྐྱོབ་པའི་ལོ་རྒྱུས་ཟེར། ད་ད་རིས་འཇིགས་པ་བརྒྱད་འདི་མཇུག་བསྡུ་དགོ་པས་མནོ་མནོ་ཡི། བསྡུ་ཚུགས་འདྲཝ་མིན་ནུག། ཏེ་ག་ད་མ་པ་གནམ་མེད་ས་མེད་ཚབ་དགོཔ་མེད་པ། ནཱ་ལས་མར་གོ་ལེ་སྦེ་ཏེ་གོ་ལེ་གོ་ལེ་སྦེ་སྨོ་ཤིག་ལགས། ཏེ་བཏང་ནི་ཨིན། ད་ཨ་ནི་འབདཝ་ད་ང་ར་གིས་འབད་དེ་འབད་ས་ཅིག་ར་ཏེ་ད་གནམ་མེད་ས་མེད་ཀྱི་ད་རུང་རུང་ཐབ་ཐོབ་བཏང་སྟེ་ཏེ་སླབ་པའི་བར་ན་སླབ་ལོང་མེད། བཞག་པའི་བར་ན་བཞག་ལོང་མེད་པ་ཅིན་ཁུངས་མིན་ནུག། ཏེ་ང་བཅས་ར་སྒྲོལ་མའི་གི་ག་དེ་དྲག་དྲག་ང་ར་གིས་ཤེས་ཤེས་མཐོང་མཐོངམ་འདི་ཏེ་ད་ཕར་དང་ཚུར་ལས་ཞིབ་འཚོལ་འབད། ཏེ་ད་རུང་ཤེས་ཤེས་མཐོང་མཐོངམ་ཚུ་ད་ང་རའི་པུས་མོ་གུ་ལས་ཐུག་སྟེ་མེན་ལགས། རོགས་ཕར་སྒྲོལ་མའི་གི་འགྲེལ་པ་སྒྲོལ་མའི་གི་རྒྱུད་མཇལ་ནི་ཡོད་མི་འདི་ཚུ་ལུ་བལྟ། ལོ་རྒྱུས་འདི་ཚུ་ཏེ་ཕར་དང་ཚུར་ལས་བསྡུ་ལེན་འབད། ཏེ་ད་ཨ་ནི་སྦེ་སྦེ་བཤད་དེ་གི་སྦེ་ཕུལ་དོ་ཟེར་ཞུ་ནི། ཏེ་ནཱ་ལས་མར་ཏེ་སྒྲོལ་མ་འཇིགས་པ་བརྒྱད་ཀྱི་ལོ་རྒྱུས་འདི་ཏེ་གོ་རིམ་བཞིན་དུ་སྦེ་ཨ་ནི་སྦེ་ར་ཞུ་འོང་། ཏེ་ད་དུས་ཚོད་ཐོབ་ད་ཐོབ་ད་ལགས། ད་ང་གིས་ཉིནམ་ལྟ་བུ་ན་བུ་ཟེརཝ་ད་ལུ་ང་ར་ཏེ་ལཱ་སོ་སོ་ཡོད་པའི་སྒོ་ལས་ཏེ་ལཱ་ཁག་འདུག། ཏེ་ད་ཨིན་རུང་ཏེ་བར་ན་ལས་དུས་ཚོད་ཐོབ་ད་ཏེ་གོ་རིམ་བཞིན་དུ་ཉིནམ་ཨ་རྟག་ར་ད་ཨ་ནི་སྦེ་ཞུ་འོང་། ཏེ་ཁྱེད་གསན་མི་འདི་ཚུ་གིས་ལེགས་ཤོམ་སྦེ་གསན་གནང་བར་རེ་བ་ཡོད། ད་ཨ་ནི་སྦེ་བཤད་དགོ་མི་འདི་ཚུ་ཏེ་ང་ལུ་ཧེ་མ་ལས་ར་ཏེ་སྒྲོལ་མའི་གི་སྐོར་ལས་བཤད་གནང་ཟེར་ཏེ་སླབ་མི་ལེ་ཤ་ཅིག་ར་ཐོན་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་ར་ཡང་ཨ་ཙི་ཙི་ཞིབ་འཚོལ་ཅིག་ལེགས་ཤོམ་སྦེ་འབད་མ་ཚུགས། ཏེ་ཕྲང་ཕྲང་བཤད་ད་པ་མི་བཏུབ་པས་སྨོ། ཏེ་དེ་ཚུ་ཕར་གནམ་མེད་ས་མེད་ཀྱི་ཏེ་དགོས་པ་དང་རྒྱུ་མཚན་ཏེ་ད་སྦོམ་ཡོད་པའི་གི་ཏེ་རྒྱལ་བའི་གི་གསུང་རབ་གསང་སྔགས་ཀྱི་རྒྱུད་སྡེ་ཨིན་པས། རང་གི་མནོ་ཚད་དྲན་ཚད་སླབ་ས་གི་ས་ཆ་མེན་པས་མནོ། ཏེ་ང་ར་གིས་ཧེ་མ་ལས་ཏེ་མནོ་བསམ་ཅིག་བཏང་མི་ཁར་ལུ་ཏེ་བསྐུལ་བ་པོ་ཡང་ལེ་ཤ་ཡོད་ལགས་ང་ལུ། ཏེ་དེ་ཚུ་ལུ་ཡང་བཏུབ་བཏུབ་ད་ང་གིས་དུས་ཚོད་ལེགས་ཤོམ་སྦེ་ཐོབ་ཅི་ལུ་ཏེ་ད་ནམ་ཅིག་གི་ཚེ་བཤད་ར་བཤད་འོང་ཟེར། ད་རུང་ཨ་ནི་སྒྲོལ་མའི་གི་སྡེ་ཚན་ལེ་ཤ་འདུག་ལགས། ཏེ་དེ་ཚུ་ནང་སྦེ་མ་པ་ཧེ་མ་ལས་རོགས་མཁས་པ་དེ་ཚུ་གིས་གསུངས་གསུངསམ་ཡང་ལེ་ཤ་འདུག། ཏེ་དེ་ཚུ་བ་ལྷགཔ་ཅིག་ང་གིས་མ་པ་ལས་ག་ནི་སླབ་ནི་མེད་ལགས། ཨིན་རུང་ཏེ་ད་རེ་རེ་གིས་རེ་རེ་སླབ་པ་ཅིན་ད་ཨ་ཙི་རེ་སྨོ་ང་བཅས་ར་གི་སྣང་བ་ལུ་ཏེ་འདྲཝ་མ་འདྲཝ་སྦེ་ཏེ་གོཝ་ད་ལུ་ཏེ་ཨ་ཙི་ཙི་ཏེ་ད་ཀུན་ལུ་ཕན་ནི་མས་མནོ་སྟེ་གིས་སྦེ་ད་ཨ་ནི་སྦེ་ཞུ་དོ་ཟེར་ཞུ་ནི་ལགས་སོ། ཏེ་ད་རྒྱལ་ཡུམ་སྒྲོལ་མ་ཁྱོད་སྐུ་ཅི་འདྲ་དང་། འཁོར་དང་སྐུ་ཚེ་ཚད་དང་ཞིང་ཁམས་སོགས། ཁྱོད་ཀྱི་མཚན་མཆོག་བཟང་པོ་ཅི་འདྲ་བ། དེ་འདྲ་ཁོ་ནར་བདག་སོགས་སྐྱེ་བར་ཤོག། ལགས་སོ།